དཔལ་ལྡན་རས་པའི་ཐུགས་སྲས་རྒྱུ་སྐར་གྱི། ཁོངས་ན་ཁྱོད་ཉིད་ཁོ་ན་གསལ་གསལ་བཞིན། ལམ་སྟོན་ངེས་འགྲོ་བ་དབུ་བརྒྱན་པའི། རྗེ་བཙུན་རས་ཆུང་ཞབས་ལ་ཕྱག་བགྱིའོ། ད་དཔལ་ཕྱག་ན་རྡོ་རྗེ་གི་སྤྲུལ་པ་སྐུ་ཚེ་གཅིག་ལུ་གསང་སྔགས་ཀྱི་ཆོས་ཉམས་སུ་ལེན་ཏེ་སྦེ་ད་མ་གཤགས་པར་ད་འཇའ་ལུས་མཁའ་སྤྱོད་སྦེ་བྱོན་མི་གི་རྣལ་འབྱོར་གྱི་དབང་ཕྱུག་ཆེན་པོ་ད་རས་ཆུང་རྡོ་རྗེ་གྲགས་པའི་གི་ཏེ་རྣམ་ཐར་གྱི་ནང་ལས་ཏེ་ད་ཁ་ཙ་ཁ་ཉིནམ་གྱི་ནང་ལུ་ད་བླ་མ་རས་ཆུང་རྡོ་རྗེ་གྲགས་པ་གིས་ཏེ་སློབ་མ་འདི་ཚུ་ལུ་ཏེ་བླམ་རས་ཆུང་རྡོ་རྗེ་གྲགས་པ་གིས་ཁོ་རའི་སློབ་མ་འདི་ཚུ་ལུ་ཁོ་ལུས་ལྷ་ཡི་དཀྱིལ་འཁོར་ལུ་བཅུག་ཚར་འདི་གིས་རོ་མི་ཡུལ་ལུ་མི་ལུས་ཟེར། དེ་ལས་འཆི་མེད་རྟོགས་པའི་རྣལ་འབྱོར་པ་འབདཝ་ལས་ཏེ་བར་དོ་གི་སྣང་བ་མི་འཆར་ཟེར། ཐམས་ཅད་ཆོས་སྐུ་ཉག་གཅིག་ཏུ་ཤེས་པ་ལུ་བརྟེན་ཏེ་སྦེ་ཞིང་ཁམས་ག་ར་བླ་མ་རས་ཆུང་རྡོ་རྗེ་གྲགས་པ་གིས་ཁྱབ་ཨིན། དེ་འབདཝ་ལས་ཏེ་ཞིང་ཁམས་ག་ཏེ་ལུ་གསོལ་བ་བཏབ་སྟེ་འབད་རུང་ཁྱད་པར་མེད། དེ་ཨིན་རུང་ཏེ་ད་མངོན་པར་དགའ་བའི་ཞིང་ཁམས་ནང་ལུ་རྒྱལ་བ་མི་བསྐྱོད་པའི་སྐུ་མདུན་ལུ་ཏེ་བྱང་ཆུབ་སེམས་དཔའ་མཁའ་འགྲོ་དབང་ཕྱུག་སྦེ་ཏེ་བྱོན་ནི་ཨིན། ཏེ་དེ་མ་ཚད་གཞན་ཡང་ཞིང་ཁམས་བྱེ་བ་ཕྲག་བརྒྱ་ནང་ལུ་ཏེ་སྤྲུལ་པ་བྱེ་བ་ཕྲག་བརྒྱ་སྦེ་ཏེ་བྱུང་། དེ་འབདཝ་ལས་ཏེ་གསོལ་བ་ག་ཏེ་བཏབ་རུང་ཁྱད་པར་མེད་ཟེར། ཏེ་བླམ་རས་ཆུང་རྡོ་རྗེ་གྲགས་པ་ཁོ་རའི་གི་ཐུགས་འདི་བཅང་ལོང་ཅན་ནང་ལུ་ཏེ་དཔལ་ཕྱག་ན་རྡོ་རྗེ་དང་གཉིས་སུ་མེད་པ་སྦེ་ཏེ་བཞུགས་ནི། དེ་འབདཝ་ལས་ཏེ་གསོལཝ་དེ་ནང་བཏབ་ཟེར། ད་ཁོ་གཤགས་ཚརཝ་ད་ལུ་སྣོད་བཅུད་ལྷ་ཡི་དཀྱིལ་འཁོར་དུ་ཤེས་འདི་གིས་རྟེན་གཞན་མི་དགོ་ཟེར། ཏེ་ཕུང་པོ་དབྱིངས་སུ་ལུ་ཐིམ་སོང་འདི་གིས་ཏེ་ང་བཅས་ར་མེ་སྦྱང་འབད་འབད་ཨ་ནི་སྦེ་བསྲེག་སྦྱང་འབད་མི་དགོ་ཟེར། ཏེ་དེ་ལས་འགྲོ་དོན་རྫོགས་ཏེ་སྦེ་འགྲོ་དོན་གྲུབ་ཚར་ཡི། དེ་འབད་ནི་བསྔོ་བ་འདི་ཚུ་འབད་མི་དགོ་ཟེར། ད་ཁྱོད་ར་སློབ་མ་འདི་ཚུ་ཏེ་བླམ་རས་ཆུང་རྡོ་རྗེ་གྲགས་པ་ཁོ་གིས་རང་སེམས་ཆོས་ཀྱི་སྐུ་རུ་ངོ་སྤྲོད་པ་བཞིན་དུ་ཉམས་སུ་ལེན་ཟེར། ཏེ་དེ་བཟུམ་མའི་གི་ཞལ་གདམས་ཏེ་ལེ་ཤ་ཅིག་གསུངས་ཏེ་སྦེ་ཏེ་འབད་བའི་མཐའ་མ་ལུ་ཏེ་གཟིམ་ཕུག་ནང་ལུ་ཐུགས་དམ་ལུ་བཞུགས། ད་ཨ་ནི་ཐུགས་དམ་ལུ་བཞུགས་པའི་གི་སྐབས་ལུ་ཏེ་ད་རོལ་མོ་གི་སྒྲ་སྒྲོགས། སྤོས་ཀྱི་དྲི་ཞིམ་པོ་གིས་ཉེ་འཁོར་ག་ར་ཁྱབ། དཔའ་བོ་དང་མཁའ་འགྲོ་མ་འདི་ཚུ་གླུ་ལེན་གར་བསྒྱུར་བ། དེ་ལས་ནམ་མཁའ་གི་བར་སྣང་གི་ཁམས་ག་ར་འོད་དང་འོད་ཟེར་གྱིས་གང་བ་ལ་སོགས་པའི་གི་ཏེ་རྟགས་མཚན་བསམ་གྱིས་མི་ཁྱབ་པ་བྱུང་ཡི་ཟེར། དེ་ལས་ཏེ་ད་ས་གཡོ་བ་ལ་སོགས་པའི་གི་ཏེ་དེ་ལས་ད་རྟགས་ལེ་ཤ་བྱུང་བྱུངམ་ཨིན་མས། དེ་ལས་ད་བླམ་རས་ཆུང་རྡོ་རྗེ་གྲགས་པ་ཏེ་ད་དཔའ་བོ་དང་མཁའ་འགྲོ་མ་ཕྱག་ལུ་ཌ་མ་རུ་དང་དྲིལ་བུ་གཡས་ཁར་དཀྲོལ་བ་ད་འདི་ཚུ་གིས་གང་ཡི་གི་སྦུག་ན་ལུ་ཏེ་དེ་ལས་སྐུ་ཏེ་འཇའ་ཚོན་ལྟ་བུ་སྦེ་ཏེ་ཁྲེ་ཁྲེ་བླམ་རས་ཆུང་རྡོ་རྗེ་གྲགས་པའི་སྐུ་ཁྲེ་ཁྲེ་འཁོར་ལོ་སྡོམ་པའི་གི་སྐུ་ཡི་རྣམ་པ་སྦེ་ཡར་མཐོ་སུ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 ་སྦེ་འགྱོ་སྟེ་སྦེ་ཏེ་དེ་ལས་ཏེ་མཐའ་མཇུག་ལུ་ད་སྐུ་ཡི་ཆ་ལུགས་འདི་དཔལ་འཁོར་ལོ་སྡོམ་པའི་རྣམ་པར་གྱུར་ཏེ་སྦེ་ད་ལྕགས་མོ་ཡོས་ཀྱི་ལོ་ད་སྤྱི་ལོ་1161 སྤྱི་ཟླ་འབྲིང་པོའི་གི་དྲོ་པ་ཐོ་རངས་ཀྱི་ཆ་ལུ་ཏེ་བླམ་རས་ཆུང་རྡོ་རྗེ་གྲགས་པ་དང་མ་གཤགས་པར་སྐུ་གཟུགས་མ་སྤངས་པར་ད་སྐུ་གཟུགས་འདི་འཇའ་ཚོན་གྱི་རྣམ་པ་སྦེ་གྱུར་ཏེ་སྦེ་ཏེ་ཡང་དག་པའི་མཁའ་སྤྱོད་ཀྱི་ཞིང་ཁམས་ནང་ལུ་བྱོན་སོ་ཡི་ཟེར་ད་དེ་ཚུ་གི་སྐོར་ལས་དེ་ཚུ་ཞུ་ཡི་ལགས། ཏེ་ད་ཨ་ནི་སྦེ་བླམ་རས་ཆུང་རྡོ་རྗེ་གྲགས་པ་འདི་ཏེ་གཞན་དང་མ་འདྲཝ་སྦེ་མ་གཤགས་པར་ཏེ་སྐུ་འཇའ་ལུས་ལུ་གྲུབ་སྟེ་སྦེ་འཇའ་ལུས་འཕོ་བ་ཆེན་པོའི་གི་སྐུ་སྦེ་གྱུར་ཏེ་སྦེ་ཏེ་ཡར་མངོན་པར་དགའ་བ་དང་ལྕང་ལོ་ཅན་གྱི་ཞིང་ཁམས་འདི་ཚུ་ནང་ལུ་ཏེ་འཇའ་ལུས་ཀྱི་སྐུ་གྲུབ་སྟེ་སྦེ་བྱོན་སོ་ནུག། ཏེ་ཨ་ནི་སྦེ་ད་འཇའ་ལུས་འཕོ་བ་ཆེན་པོའི་གི་སྐུ་གྲུབ་སྟེ་སྦེ་འབད་ཚར་ཡི། དེའི་རྟིང་མ་ལུ་ད་སློབ་མ་འདི་ཚུ་གིས་བླམ་རས་ཆུང་རྡོ་རྗེ་གྲགས་པའི་གི་དགོངས་རྫོགས་འདི་ཚུ་ཏེ་ད་རྒྱས་ཤིང་རྒྱསཔ་སྦེ་དེ་སྦེ་བཟུང་གནང་ཡི་ཟེར་ཨིན་མས། ད་ཨ་ནི་བླམ་རས་ཆུང་རྡོ་རྗེ་གྲགས་པའི་གི་དགོངས་རྫོགས་སྒྲུབ་སྟེ་བླ་མ་ལུ་གསོལཝ་བཏབ་པའི་སྐབས་ལུ་ཏེ་ནམ་མཁའ་ལུ་རྟགས་དང་མཚན་མ་ཏེ་ལེ་ཤ་ཅིག་བྱུང་། དེ་ལས་དེ་མ་ཚད་ཏེ་ནམ་མཁའ་ལུ་ཁ་དོག་འོད་ཟེར་ལྔ་ལྡན་གྱི་སྦུག་ན་ལུ་མཁའ་འགྲོ་དཔག་ཏུ་མེད་པའི་གི་སྐུ་ཡི་ནང་ལུ་ཏེ་རྗེ་བཙུན་རས་ཆུང་རྡོ་རྗེ་གྲགས་པའི་གི་སྐུ་ཏེ་སྣང་ལ་རང་བཞིན་མེད་པ་སྦེ་སློབ་མ་ག་ར་གིས་མཇལ་ཚུགསཔ་སྦེ་ཏེ་ལ་ལུ་ཅིག་གིས་འཁོར་ལོ་སྡོམ་པའི་སྐུ་སྦེ་མཇལ། ལ་ལུ་གིས་རྗེ་བཙུན་རྡོ་རྗེ་རྣལ་འབྱོར་མའི་སྐུ་སྦེ་མཇལ། ཏེ་ལ་ལུ་གིས་གསང་བའི་བདག་པོའི་སྐུ་སྦེ་མཇལ་བ་གིས་མ་ཚད་ཏེ་དེ་བླམ་རས་ཆུང་རྡོ་རྗེ་གྲགས་པའི་གི་གསུང་ཏེ་དེ་ལས་འདི་ཚུ་གོ་ཡི་གི་ཏེ་སྐལ་བ་བྱུང་ཡི་ཟེར་ཨིན་མས། དེ་ལས་དེ་མ་ཚད་ཏེ་ད་གཟུགས་མེད་པའི་གི་སྒྲ་ཅིག་གིས་ད་བླམ་རས་ཆུང་རྡོ་རྗེ་གྲགས་པ་ལུ་གསོལཝ་བཏབ་འགྱོ་བ་ཅིན་ད་ལྕང་ལོ་ཅན་ནང་ལུ་གསོལཝ་བཏབ་དངོས་གྲུབ་རྒྱུན་མི་འཆད་པ་འབྱུང་ཟེར། ཆོས་ཀྱི་འདི་ཚུ་དར་ཞིང་རྒྱས་པ་འབྱུང་ཟེར་ཡི་གི་ཏེ་ལུང་བསྟན་གྱི་ཏེ་སྒྲ་ཡང་བྱུང་ཡི་ཟེར་མས། དེ་ལས་ད་བླམ་རས་ཆུང་རྡོ་རྗེ་གྲགས་པའི་གི་སློབ་མ་འདི་ཚུ་ག་ར་འཛོམས་ཏེ་སྦེ་ཏེ་ཟླཝ་གསུམ་གྱི་རིང་ལུ་ད་ཚོགས་འདི་ཚུ་མ་ཐུབ་ཐུབ་སྦེ་ཕུལ། མཆོད་པ་འདི་ཚུ་རྒྱ་ཆེན་པོ་སྦེ་བཤམས་ཏེ་སྦེ་ཏེ་བླ་མའི་གི་དགོངས་རྫོགས་སྒྲུབ་རིམ་སྦེ་ ཏེ་ཨ་ནི་སྦེ་ཚོགས་དང་གཏོར་མ་མཆོད་པ་རྒྱ་ཆེན་པོ་སྦེ་བཤམས་ཏེ་སྦེ་ཏེ་བླ་མ་རས་ཆུང་རྡོ་རྗེ་གྲགས་པ་ལུ་ཏེ་གསོལཝ་སྙིང་ཁོང་རུས་པའི་གཏིང་ལས་སྦེ་ཏེ་དྲག་ཏུ་བཏབ་ཅི་ཟེར་མས། ཨ་ནི་སྦེ་བཏབ་ད་ལུ་སློབ་མ་རང་རང་སོ་སོ་ལུ་ཏེ་བྱིན་གྱིས་བརླབས་པའི་གི་རྟགས་མཚན་འདི་ཚུ་ངོ་མཚར་ཅན་ལེ་ཤ་བྱུང་ཡི་ཟེར་མས། དེ་ལས་སློབ་མ་ལ་ལུ་ཅིག་ཕྱག་རྒྱ་ཆེན་པོའི་གི་རྟོགས་པའི་གི་ངང་ལུ་ཏེ་ད་འབད་རྩོལ་མེད་པར་སྦེ་གནས་ཚུགས་མི་གི་གནས་སྟངས་ཡང་ཏེ་བྱིན་རླབས་ལུ་བརྟེན་ཏེ་སྦེ་བྱུང་ཡི་ཟེར་མས། དེ་ལས་བླམ་རས་ཆུང་རྡོ་རྗེ་གྲགས་པའི་གི་བཀའ་བཞིན་དུ་ཏེ་དེ་ལས་དགེ་བ་ལོ་ཟེར་ད་བླམ་རས་ཆུང་རྡོ་རྗེ་གྲགས་པ་ཁོ་རའི་གི་སློབ་མ་ཡོད་ན་མེད་ན་ཅིག་ཨ་ནི་གི་ཚེ་གོང་ནང་ལུ་ཚོགས་པ་སྐྱོང་བཅུག་ཡི་ཟེར་མས། བསྟོད་དབྱངས་ཡབ་སྲས་ཀྱིས་ད་དེའི་སློབ་མ་ཨིན་པས། ཁོང་ཡབ་སྲས་འདི་ཚུ་གིས་བྱེ་རྒྱུད་ནང་ལུ་སྒོམ་ཆེན་རྣམས་སྐྱོང་བཅུག་ཅི་ཟེར་མས། ཏེ་ད་བླམ་རས་ཆུང་རྡོ་རྗེ་གྲགས་པའི་སློབ་མ་གསུམ་པ་གིས་ཏེ་བླ་མ་གིས་གནང་མི་གི་བྱིན་རླབས་ཀྱི་རྟེན་རྫས་འདི་ཚུ་འབག་སྟེ་སྦེ་ཏེ་བླ་མཚམས་ཕུ་མོ་ཆེའི་གནས་ནང་ལུ་སྒོམ་སྡོད་ཅི་ཟེར་མས། དེ་ལས་བླམ་རས་ཆུང་རྡོ་རྗེ་གྲགས་པ་ཞིང་ཕེབས་ཏེ་སྦེ་ད་ལོ་གསུམ་གྱི་རྟིང་མ་ལུ་ད་ཇོ་མོ་དབྱངས་སྐྱིད་ཟེར་བླམ་རས་ཆུང་རྡོ་རྗེ་གྲགས་པ་ཁོ་རའི་གི་སློབ་མ་ར་ཨིན་པས། ཨ་ནི་ཏེ་དེ་ལས་གཤགས་ཏེ་སྦེ་ད་དགེ་བ་ལོ་ཟེར་མི་འདི་གི་ད་སྐུ་གདུང་འདྲ་བོ་བཞེངས་ཡི་ཟེར་མས། ད་ཚུར་བསྡུ་བ་ཅིན་སློབ་མ་འདི་ཚུ་གིས་རེ་རེ་གིས་རེ་རེ་ཏེ་བླམ་རས་ཆུང་རྡོ་རྗེ་གྲགས་པ་ཞིང་ཕེབས་པའི་གི་དགོངས་རྫོགས་འདི་ཚུ་ཏེ་དེ་ལས་རྒྱ་ཆེ་ཏོག་ཏོ་སྦེ་ཏེ་དེ་ལས་ད་མཐའ་ཡས་པ་སྦེ་སྒྲུབ་གནང་ཡི་ཟེར་མས། ཏེ་དེ་ལས་བླམ་རས་ཆུང་རྡོ་རྗེ་གྲགས་པ་ད་ཞིང་ཕེབས་ཏེ་སྦེ་ད་དག་པ་མཁའ་སྤྱོད་ཀྱི་ཞིང་ཁམས་ལུ་ཏེ་བྱོན་སོ་ནུག་ཟེར། ཨ་ནི་སྐུ་ལུས་མ་སྤངས་པར་མཁའ་སྤྱོད་བྱོན་ནུག་ཟེར་བའི་གི་མཚན་གྱི་སྙན་གྲགས་ཀྱིས་ཏེ་ད་ཤར་ལྷོ་ནུབ་བྱང་ལ་སོགས་པའི་གི་ཕྱོགས་ག་ར་ལུ་ཁྱབ་ཅི་ཟེར་མས། ཏེ་དེ་ལས་བརྟེན་ད་དཔལ་ཡེ་ཤེས་བླ་མ་ཟེར་མི་འདི་བླམ་རས་ཆུང་རྡོ་རྗེ་གྲགས་པ་ཁོ་རའི་གི་སློབ་མ་ཨིན་མས། ཨ་ནི་གིས་གསན་ཏེ་སྦེ་ཏེ་ཧེ་མ་ཁོ་བླམ་གཤགས་སོངམ་མ་ཤེས་དོ་མས། དེ་འབད་ནི་འདི་གིས་ཏེ་ཁོ་ཨ་ནི་བླམ་ཡེ་ཤེས་བླ་མ་ཟེར་མི་འདི་ད་བླམ་ཞིང་ཕེབས་སོ་ནུག་ཟེར་སེམས་ལས་བརྟེན་བཤུམས་ཡི་ཟེར་མས། ད་ཨ་ནི་སྦེ་བཤུམས་ད་ལུ་ཡོན་ཏན་གྲགས་ཟེར་མི་འདི་གིས་སླབ་ཨིན་པས་ཟེར་མས། རོགས་གཞན་གྱི་གནས་ཀྱི་སྐུ་གཤེགསཔ་ད་ལུ་ཁྱོད་ག་ཅི་སྦེ་བཤུམས་སྨོ་ཟེར་དྲིཝ་ཨིན་པས་ཟེར་མས། ད་ཨ་ནི་འབདཝ་ད་བླམ་ཡེ་ཤེས་བླ་མ་གིས་ཨ་ནི་བླ་མ་རས་ཆུང་རྡོ་རྗེ་གྲགས་པ་འདི་ངེ་གི་རྩ་བའི་བླམ་བཀའ་དྲིན་ཆེ་ཤོས་ཨིན་ཟེར་གསུངས་ཡི་ཟེར་མས། ད་ཨ་ནི་སྦེ་གསུངམ་ད་ལུ་ཏེ་དེ་ལས་ཡོན་ཏན་གྲགས་ཟེར་མི་འདི་གིས་ད་ཁྱོད་བླམ་རས་ཆུང་རྡོ་རྗེ་གྲགས་པ་གི་སློབ་མ་འབད་བ་ཅིན་དེ་འབད་བ་ཅིན་ཁྱོད་ཏེ་རི་ཁྲོད་ལུ་བཞུགས་པ་ཅིན་ཏེ་ལེགས་ཤོམ་ཨིན་པས་ཟེར་དེ་སྦེ་སླབ་ཅི་ཟེར་མས། ཏེ་དེ་ལས་དོ་རུང་ཨ་ནི་བླ་མ་ཡོན་ཏན་གྲགས་པ་གིས་ཡེ་ཤེས་བླ་མ་ལུ་ཏེ་བླམ་རས་ཆུང་རྡོ་རྗེ་གྲགས་པ་འདི་ཏེ་གདམས་ངག་ཆེཝ་སྦེ་ཡོད་སྨོ་རྟོགས་པ་མཐོ་བོ་ཡོད་སྨོ་ཟེར་ད་ཨ་ནི་སྦེ་དྲི་བ་ཞིབ་ཆ་སྦེ་དྲིས་ཏེ་སྦེ་འབདཝ་ཨིན་པས་ཟེར་མས། ད་ཨ་ནི་སྦེ་དྲིཝ་ད་ལུ་བླ་མ་རས་ཆུང་རྡོ་རྗེ་གྲགས་པའི་གི་སློབ་མ་ད་ཡེ་ཤེས་བླ་མ་གིས་ཨ་ནི་བླམ་ཡོན་ཏན་གྲགས་པ་ཟེར་མི་འདི་ལུ་ལན་མགུར་མ་གི་ཐོག་ལས་དེ་སྦེ་གསུངས་ཡི་ཟེར་མས། ད་ཨ་ནི་ཡོན་ཏན་གྲགས་ཀྱིས་ཡེ་ཤེས་བླ་མ་ལུ་དེ་ལས་བླམ་རས་ཆུང་རྡོ་རྗེ་གྲགས་པ་འདི་གདམས་ངག་ཆེཝ་སྨོ་རྟོགས་པ་མཐོ་སྨོ་ཟེར་ཏེ་དྲིཝ་ད་ལུ་དེའི་ལན་ལུ་ད་བླམ་ཡེ་ཤེས་བླ་མ་གིས་དེ་སྦེ་གསུངས་ཡི་ཟེར་མས། ཨེ་མ་ཧོ་ངོ་མཚར་རྗེ་བཙུན་རྒྱུན་ཟེར་ས་ལས། མ་སྐྱེས་མི་ཁ་གནས་པ་མེད། བླ་མ་སྐྱེ་མེད་རྡོ་བྲག་ཡིན་ཟེར། ད་བླམ་རས་ཆུང་རྡོ་རྗེ་གྲགས་པ་གིས་ཏེ་ད་རང་རིག་ལྷན་ཅིག་སྐྱེས་པའི་གི་ཡེ་ཤེས་དེ་མངོན་དུ་བྱས་ཏེ་སྦེ་ཏེ་འབད་ཡི་གི་ཡོན་ཏན་འདི་ཚུ་གི་སྐོར་ལས་ཏེ་ཨ་ནི་སྦེ་གསུངས་གནངམ་ད་ལུ་ཨ་ནི་བླམ་ཡོན་ཏན་གྲགས་པ་ཟེར་མི་འདི་དད་པ་གིས་ངོ་མཚར་ཆེ་ཡི་ཟེར་མས། དོ་རུང་ཏེ་བླམ་ཡེ་ཤེས་བླ་མའི་གི་ཐུགས་དགོངས་ལུ་ཏེ་ངེ་གི་བླམ་རྗེ་བཙུན་འདི་ངེ་གི་བླམ་རྗེ་བཙུན་རས་ཆུང་རྡོ་རྗེ་གྲགས་པ་འདི་ད་སྐུ་འདས་པའི་དུས་ཟེར་ད་ཞིང་ཕེབས་པའི་གི་དུས་ནམ་ཨིན་ན་ད་མཆོད་པ་རེ་ཕུལ་དགོ་པས་ཟེར་ཏེ་ཨ་ནི་སྦེ་མནོ་བསམ་བཏང་སྡོད་སྡོད་པ་ན་ར་ཏེ་ནམ་མཁའ་ལས་ཚུར་གཟུགས་མེད་པའི་གི་སྐད་ཅིག་གིས་རྗེ་བཙུན་བཞུགས་མོ་ལ་བསྡད་ཟེར་ཨ་ནི་སྦེ་ཏེ་དེ་ལས་སླབ་མི་ཅིག་ཐོན་ཡི་ཟེར་མས། ཏེ་ཨ་ནི་གོ་ཞིནམ་ལས་ད་བླམ་ཡེ་ཤེས་བླ་མ་གིས་ཏེ་བླམ་རིན་པོ་ཆེ་རས་ཆུང་རྡོ་རྗེ་གྲགས་པ་ལུ་གསོལཝ་བཏབ་པའི་གི་གདུང་དབྱངས་འདི་དེ་སྦེ་ཕུལ་ཟེར་མས། ས་བཅུ་ཡོན་ཏན་རི་བོ་ཆེ། བླ་མ་བར་དོ་མྱ་ངན་འདས། དཔོན་སློབ་སྙིང་གི་བར་དོ། བདག་གི་བླ་མ་བདག་གིས་མཐོང་ཐོས་དྲན་པའི་ཡིད་ལས་འདས། རྗེ་བཙུན་མི་བཞུགས་གང་དུ་བཞུགས་ཞེས། ད་ངེ་གི་བླམ་རྗེ་བཙུན་རས་ཆུང་རྡོ་རྗེ་གྲགས་པ་ས་བཅུ་གི་ཡོན་ཏན་ཡོངས་སུ་རྫོགས་པ་འདི་ཏེ་དེ་ལས་ད་མཐོང་བ་དང་ཐོས་པ་དྲན་པའི་གི་ཡུལ་དུ་མ་བཞུགས་པར་ཏེ་ཞིང་ཕེབས་ཏེ་སྦེ་ཡར་སོ་ནུག་ཟེར། རྗེ་བཙུན་རིན་པོ་ཆེ་ཁྱོད་ཏེ་སེམས་ཅན་གྱི་དོན་དུ་ལུ་མ་བཞུགས་པས་ཏེ་གང་ཏེ་བྱོན་ཡི་ག་ཟེར་ཨ་ནི་སྦེ་ཞུ་ཞུཝ་མས། མཐོང་ཐོས་སྙིང་གི་བར་དོ། བལྟས་པས་མ་མཐོང་ཉན་པ་ཡི། རྗེ་བཙུན་དུ་བཞུགས་མ་ཐུབ་པས། བདག་གི་ལས་ངན་ཅི་ཡིས་འགྱུར། ད་ནི་རྗེ་བཙུན་རིན་པོ་ཆེ་ཏེ་བོད་གངས་ཅན་གྱི་ལྗོངས་ནང་ལུ་བསྟན་པ་དང་འགྲོ་བའི་དོན་ལུ་བཞུགས་ཟེར་བཞུགས་ཏེ་སྦེ་ཡོད་ཟེར་མ་གོ་ཟེར། ད་ཏེ་ཁོ་གི་ལས་ངན་པ་ག་ཅི་ལས་བརྟེན་ཏེ་སྦེ་ཏེ་མ་གོ་ཡི་ན་ཟེར་ཞུ་ཞུཝ་མས། ཏེ་དེ་ལས་ད་བླམ་དྲན་པའི་གི་གདུང་དབྱངས་ལེ་ཤ་ཕུལ་བའི་གི་མཐའ་མ་ལུ། དེང་སང་དུས་འདིར་གཟུགས་བརྙན་དང་། ཀུན་ལ་བླ་མ་ཡི་སྣང་འདི། བདག་ལ་བླ་མ་སངས་རྒྱས་དང་། རྗེས་དྲན་ཉི་མ་གང་སུ་ནུབ་ཟེར། ཏེ་ད་ དེང་སང་གི་དུས་འདི་ནང་ལུ་ཏེ་རོགས་ག་ར་ལུ་བླ་མ་ལྡན་ཏེ་སྦེ་འདུག་ཟེར། ཏེ་ངེ་གི་བླ་མ་སངས་རྒྱས་འདི་དང་ད་དངོས་སུ་ཞལ་མཇལ་བའི་གི་ཏེ་ཉིནམ་འདི་ཏེ་དེ་ལས་ནུབ་ཡར་སོ་ཡི་ཟེར། ཉ་རྒྱལ་བླ་མ་བཞུགས་དུས་སུ། དེ་རྒྱུད་རྒྱན་འདི་མ་ལྡན་ན། རྣམ་རྟོག་བདག་དང་མྱང་འདས་ཟེར། དྲན་བྱེད་དྲན་པའི་ཡུལ་ལས་མེད་ཟེར། ཏེ་བླ་མ་ཞལ་བཞུགས་པའི་སྐབས་ལུ་དད་པ་དང་མོས་གུས་བསྐྱེད་པའི་མ་འབད་བ་ཅིན་ཏེ་ད་བླམ་མྱ་ངན་ལས་འདས་ཏེ་སྦེ་ད་གནམ་སྟོང་གི་ཟླ་བ་བཟུམ་སྦེ་ཏེ་བླམ་མྱ་ངན་ལས་འདས་ཏེ་སྦེ་བྱོན་པའི་སྐབས་ལུ་ཏེ་དྲན་ཏེ་སྦེ་ས་ཅི་རུང་སེམས་ཁ་ལུ་དྲན་པའི་ཡུལ་ཙམ་ཅིག་མ་གཏོགས་མིན་འདུག་ཟེར་ཞུཝ་ཨིན་པས། སྔོན་ཚེ་བླ་མ་སངས་རྒྱས་དང་། ཞལ་མཇལ་ཐུགས་རྗེས་བཟུང་དུས་སུ། ཉིན་མཚན་མེད་པར་མི་འགྲོགས་པ། ད་ཡོད་མཚན་ལས་མ་བཞུགས་དྲན། ཧེ་མ་བླ་མ་སངས་རྒྱས་སྐུ་དངོས་ཞལ་མཇལ་བླ་མ་གི་ཐུགས་རྗེས་བཟུང་བའི་དུས་ཚོད་ལུ་ཏེ་ཉིན་མཚན་མེད་པར་བླམ་དང་གཅིག་ཁར་མ་སྡོད་པར་ཏེ་ད་རེས་ཏེ་བླ་མ་གི་མཚན་ཅིག་མ་གཏོགས་སེམས་ལུ་དྲན་ནི་མིན་འདུག་ཟེར། ཏེ་ཨ་ནི་སྦེ་ཞུ་སྟེ་སྦེ་ཏེ་གདུང་དབྱངས་ཀྱི་སྒོ་ལས་སྦེ་བླ་མ་རས་ཆུང་རྡོ་རྗེ་གྲགས་པ་ལུ་ཏེ་གསོལ་བ་བཏབ་ཅི་ཟེར་མས། ད་ཨ་ནི་སྦེ་བླ་མ་ཡེ་ཤེས་བླ་མ་གིས་བླ་མ་རས་ཆུང་རྡོ་རྗེ་གྲགས་པ་ལུ་ཏེ་དད་པ་དང་མོས་གུས་ཀྱི་སྒོ་ལས་སྦེ་ད་དྲན་པའི་གི་གདུང་དབྱངས་འདི་ཚུ་ཕུལ་གསོལཝ་བཏབ་སྦེ་ཨ་ནི་སྦེ་འབདཝ་ད་ལུ་ཏེ་བླམ་རྗེ་བཙུན་རིན་པོ་ཆེ་ལུ་བླ་མ་རྗེ་བཙུན་རས་ཆུང་རྡོ་རྗེ་གྲགས་པ་རིན་པོ་ཆེ་ལུ་ཏེ་བཀའ་བརྒྱུད་ཀྱི་བླ་མ་འདི་ཚུ་གིས་བསྐོར་ཏེ་སྦེ་ཞལ་དགའ་འཛུམ་དང་བཅས་པའི་སྐུ་གཟི་མདངས་དང་ལྡན་པ་སྦེ་ཏེ་གསུང་གི་གསུང་དབྱངས་ལེན་དེ་ལས་ད་བརྡ་སྟོན་པའི་གི་ཏེ་རྣམ་པ་མཛད་དེ་སྦེ་ཨ་ནི་སྦེ་ཏེ་བླམ་ད་ཡེ་ཤེས་བླ་མ་ལུ་བླ་མ་རས་ཆུང་རྡོ་རྗེ་གྲགས་པ་གིས་ཞལ་གཟིགས་ཅི་ཟེར་མས། ད་འདི་ནང་ཏེ་དག་པ་ཅིག་ནང་བཀོད་བཞག་མས། ད་སློབ་མ་འདི་ཚུ་གིས་བླ་མ་རས་ཆུང་རྡོ་རྗེ་གྲགས་པ་ལུ་གསོལཝ་བཏབ་གདུང་དབྱངས་ཕུལ་འབདཝ་ད་ལུ་ཨ་ནི་སློབ་མ་འདི་ཚུ་རང་རང་སོ་སོ་ལུ་ལ་ལུ་ཅིག་དངོས་སུ་ལུ་ཞལ་གཟིགས། ལ་ལུ་ཅིག་ཉམས་སྣང་ལུ་ཞལ་གཟིགས། ལ་ལུ་ཅིག་རྨི་ལམ་ནང་ལུ་ཞལ་གཟིགས་སྦེ་ཨ་ནི་སྦེ་ད་དངོས་དང་ཉམས་རྨི་ལམ་ནང་ལུ་བླ་མ་རས་ཆུང་རྡོ་རྗེ་གྲགས་པ་གིས་ཏེ་སློབ་མ་འདི་ཚུ་ལུ་ཞལ་གཟིགས་བྱིན་གྱིས་བརླབས། ཏེ་སློབ་མ་འདི་ཚུ་གི་དྲན་པའི་གདུང་བ་འདི་ཚུ་སེལ་སྦེ་དེ་སྦེ་མཛད་གནང་ཡི་ཟེར་ཨིན་པས། ད་ཨ་ནེམ་ཅིག་གིས་ད་བླ་མ་རས་ཆུང་རྡོ་རྗེ་གྲགས་པ་ཏེ་སྐུ་ལུས་མ་སྤངས་པར་ཏེ་དག་པ་མཁའ་སྤྱོད་ལུ་ཏེ་བྱོན་པའི་གི་སྐོར་ལས་ཏེ་ཞུ་ཚརཝ་ཨིན། ལགས་སོ་ལགས། ད་ཨ་ནེམ་ཅིག་གིས་བླ་མ་རས་ཆུང་རྡོ་རྗེ་གྲགས་པ་ཏེ་ད་སྐུ་ལུས་མ་སྤངས་པར་མཁའ་སྤྱོད་ལུ་ག་དེ་སྦེ་བྱོན་ཡི་ག། དེ་ལས་བྱོན་ཚརཝ་ད་ལུ་སློབ་མ་འདི་ཚུ་གིས་ཏེ་བླ་མ་རས་ཆུང་རྡོ་རྗེ་གྲགས་པ་གི་ད་དགོངས་རྫོགས་ག་དེ་སྦེ་སྒྲུབ་ཅི་ག། དེ་ལས་ལྷག་པར་དུ་ཏེ་སློབ་མ་འདི་ཚུ་གིས་ཏེ་ད་དད་པ་དང་མོས་གུས་ཀྱི་སྒོ་ལས་སྦེ་ཏེ་བླ་མ་རས་ཆུང་རྡོ་རྗེ་གྲགས་པ་ལུ་གསོལཝ་བཏབ་འབདཝ་ད་ལུ་བླ་མ་གིས་ཏེ་ཞལ་གཟིགས་ལུང་བསྟན་བྱིན་རླབས་འདི་ཚུ་ཏེ་ག་དེ་སྦེ་མཛད་ཅི་ག་ཨ་ནི་ཚུ་གི་ལོ་རྒྱུས་རྣམ་ཐར་ཏེ་ད་མདོར་བསྡུས་ཅིག་ཏེ་ཞུ་ཚརཝ་ཨིན། ད་ནཱ་ལས་མར་རྣམ་ཐར་འཕྲོ་མཐུད་ཞུ་ཞིནམ་ལས་ཏེ་ད་ད་རིས་མཇུག་བསྡུ་སྟེ་སྦེ་ཕུལ་ནི་ཨིན་ཟེར་ཞུ་དོ། ནཱ་ལས་མར་ཏེ་ད་བླ་མ་རས་ཆུང་རྡོ་རྗེ་གྲགས་པ་ལུ་མ་པ་སློབ་མ་བསམ་གྱིས་མི་ཁྱབ་པ་འདུག། ཡོད་དེ་འབད་ས་ཅིག་རུང་ད་སློབ་མའི་ནང་ལས་སློབ་མ་གཙོ་ཆེ་བ་ཏེ་དག་པ་ཅིག་གི་ལོ་རྒྱུས་མཛད་རྣམ་ཏེ་ནཱ་བླ་མ་རས་ཆུང་རྡོ་རྗེ་གྲགས་པ་ཁོ་རའི་རྣམ་ཐར་ནང་ལུ་བཀོད་བཞག་ནུག། ཏེ་ཨ་ནི་ཞུ་ནི་ཨིན། ད་མ་གཞི་ཏེ་རྣལ་འབྱོར་གྱི་དབང་ཕྱུག་འགྲན་ཟླ་དང་བྲལ་བ་རྗེ་བཙུན་རས་ཆུང་རྡོ་རྗེ་གྲགས་པ་གི་སློབ་མ་འདི་ཚུ་གི་ཏེ་རྣམ་ཐར་བསྡུས་ཏེ་ར་ཏེ་ད་བླ་མ་རས་ཆུང་རྡོ་རྗེ་གྲགས་པ་གི་རྣམ་ཐར་ཞུ་བའི་གི་ཞོར་ཁ་ལུ་ཏེ་ཞུ་ཚར་ཟེར་ཨིན་པས། ཏེ་ཨིན་རུང་ད་སློབ་མ་ལེ་ཤ་ཡོད་པའི་ནང་ལས་ཏེ་སློབ་མ་མཆོག་ཏུ་གྱུར་པ་འདི་ཚུ་གི་ཆེ་ཡོན་ཏན་ཏེ་མདོར་བསྡུས་ཅིག་ཞུ་དགོ་པ་ཅིན་ད་ལོ་རུ་སྒོམ་པ་ཆོས་གྲགས་ཀྱི་སྲས་ཡང་དག་དཔལ་ཟེར་ཨ་ནི་བླ་མ་རས་ཆུང་རྡོ་རྗེ་གྲགས་པའི་སློབ་མ་ཨིན། ད་ཨ་ནི་ཡང་དག་དཔལ་ཟེར་མི་འདི་ཏེ་གྲུབ་ཐོབ་བསམ་གྱིས་མི་ཁྱབ་པ་ཅིག་ཨིན་དོ་མས། དེ་འབདཝ་ལས་བརྟེན་ཨ་ནི་བླ་མ་ཡང་དག་དཔལ་འདི་གྲུབ་ཐོབ་ཆེན་པོ་ཨིན་ཟེར་བའི་གི་མཚན་གྱི་སྙན་པ་འདི་ད་བོད་གངས་ཅན་གྱི་ལྗོངས་ཁར་ར་ཁྱབ་ཡར་སོ་ཡི་ཟེར་མས། དེ་འབདཝ་ལས་བརྟེན་ཨ་ནི་སློབ་མ་ཡང་དག་དཔལ་ལུ་ཏེ་ཆོས་ཀྱི་འཛིན་ཚུགས་པའི་གི་སློབ་མ་ཡང་ཏེ་ལེ་ཤ་བྱོན་ཡི་ཟེར་མས། ཏེ་ཨ་ནི་ཡང་དག་དཔལ་ལུ་སློབ་མ་ད་ཡོངས་སུ་གྲགས་པའི་གི་སྲས་བསོད་ནམས་ཡེ་ཤེས་གུ་རུ་མཛོད་གྲུབ་ཐོབ་གླིང་མགོ་རས་པ་ཐུགས་སྲས་དཀོན་མཆོག་ཧ་ར་གྲུབ་ཐོབ་རོང་ཆུང་ལ་སོགས་པ་ཏེ་ལེ་ཤ་ཅིག་བྱོན་ཡི་ཟེར་མས། ཨ་ནི་ཚུ་ག་ར་སྐུ་ཚེ་མཐར་ཕྱིན། ཏེ་ད་ཁོང་ར་གི་རང་སྣང་ལུ་ཏེ་ད་ཚེའི་རིག་འཛིན་བརྙེས་ཏེ་སྦེ་ད་མ་གཤགས་པར་བཞུགས་དགོ་དེ་འབད་ས་ཅིག་རུང་བཞུགས་ཚུགས་པའི་གི་ནུས་པ་ཐོབ་སྟེ་འབད་ས་ཅིག་རུང་ཏེ་ད་གདུལ་བྱ་གཞན་སེམས་ཅན་གྱི་སྣང་ངོ་ལུ་ཏེ་བླ་མ་རས་ཆུང་རྡོ་རྗེ་གྲགས་པ་བཟུམ་སྦེ་ར་ཏེ་སྐུ་ལུས་མ་སྤངས་པར་ར་ཏེ་ད་མགོན་པོ་ཚེ་དཔག་མེད་ཀྱི་སྐུ་ཡི་རྣམ་པ་སྦེ་བསྒྱུར་ཏེ་སྦེ་ཏེ་རོལ་མོའི་སྒྲ་སྒྲོག་མེ་ཏོག་གི་ཆར་པ་སྤོས་ཀྱི་དྲི་ཞིམ་ཏོག་ཏོ་འཐུལ། དཔའ་བོ་དང་མཁའ་འགྲོ་འདི་ཚུ་གིས་ཏེ་བར་སྣང་གི་ལམ་ལས་བསུ་བ་ཕུལ་ཏེ་སྦེ་ཏེ་དག་པ་མཁའ་སྤྱོད་ཀྱི་གནས་སུ་ལུ་ཏེ་བྱོན་ཡི་ཟེར་མས། དེ་ལས་བླ་མ་རས་ཆུང་རྡོ་རྗེ་གྲགས་པ་གི་སློབ་མ་ད་རྒྱལ་བ་ལོ་ཟེར་མི་འདི་ཏེ་ཚལ་གུང་ཟེར་མི་གི་ཏེ་དེ་ལས་ས་གོ་ནང་ལུ་གདན་ས་ནང་ལུ་ཏེ་བླ་མ་རས་ཆུང་རྡོ་རྗེ་གྲགས་པའི་གི་གདན་ས་འཛིན་ཏེ་སྦེ་ལོ་བདུན་ ཏེ་བཞུགས་ཏེ་སྦེ་དེ་ནང་ལུ་ཏེ་ད་དམ་པའི་ཆོས་འདི་ཚུ་རྒྱུན་མ་ཆད་པར་གནང་ཡི་ཟེར། དེ་ལས་བདག་ཉིད་དགེ་བ་ལོ་བྱེ་གུལ་ཟེར་མི་འདི་ནང་ལུ་ཏེ་སྤྱན་དྲངས་ཏེ་སྦེ་ཏེ་དེ་ནང་ལུ་ཕེབས། དེ་ལས་བསོད་ནམས་ཡེ་ཤེས་དང་ཡུལ་གྱི་མ་ལ་སོགས་པ་ལུ་ཏེ་དབང་ཁྲིད་འདི་ཚུ་གནང་སྟེ་སྦེ་ལོ་གསུམ་དེ་ཅིག་བཞུགས་ཅི་ཟེར་མས། དེ་ལས་ད་ནི་དེའི་རྟིང་མ་ལུ་ད་བླམ་རས་ཆུང་རྡོ་རྗེ་གྲགས་པའི་གི་ཚུལ་ཨིན་ན་བླམ་ད་དགེ་བ་ལོ་ཁོ་རའི་གི་ཚུལ་ཨིན་ན་མ་ཤེས། ཨ་ནི་ཚུལ་འདི་ཚུ་གིས་སྤྱན་དྲངས་ཏེ་སྦེ་ཙར་ཟེར་མི་གི་ས་གོ་ནང་ལུ་བྱོན་ཏེ་སྦེ་ཆོས་ཀྱི་འཁོར་ལོ་བསྐོར་གནང་ཡི་ཟེར་མས། དེ་ལས་རི་ནག་མགོ་ནག་ཟེར་མི་འདི་ལུ་དགོན་པ་ཅིག་ཕྱག་བཏབ་གནང་ཡི་ཟེར་མས། ཏེ་དེ་ནང་ལུ་མི་ལེ་ཤ་འཛོམས་མ་ནི་འབདཝ་ད་ལུ་དེ་གིས་སྦེ་ཐུགས་ཨ་ཙི་སུན་ཏེ་སྦེ་ཏེ་རི་ཁྲོད་མཛད་དེ་སྦེ་ལོ་གསུམ་ཡང་རི་ཁྲོད་ལུ་བཞུགས་ཅི་ཟེར་མས། ཏེ་དེ་ལས་དོ་རུང་ཏེ་ཚལ་གུང་ཟེར་མི་གི་ས་གོ་ནང་གི་མི་འདི་ཚུ་གིས་སྦྱིན་བདག་འདི་ཚུ་གིས་གདན་འདྲེན་མི་བྱུང་ལས་བརྟེན་ཏེ་སྦེ་ཚལ་གུང་ནང་ལུ་བྱོན་གནང་ཡི་ཟེར་མས། ད་ཨ་ནི་ཚལ་གུང་ནང་ལུ་ཏེ་སློབ་མ་འདི་ཚུ་ལུ་ཏེ་ཆོས་ཀྱི་འཁོར་ལོ་བསྐོར་ཡི་ཟེར་མས། ཨ་ནི་དགེ་བ་ལོ་གི་སློབ་མ་ཏེ་ད་གྲུབ་ཐོབ་གླིང་ཆེན་རས་པ་རྟོགས་ལྡན་རས་པ་ཡུལ་གྱི་མ་ཟེར་ལེ་ཤ་ཅིག་བྱུང་ཡི། ད་ཨ་ནི་ད་སློབ་མ་གླིང་ཆེན་རས་པ་དང་རྟོགས་ལྡན་རས་པ་འདི་ཚུ་ལུ་ཏེ་དབང་བཀའ་ཆོས་འདི་ཚུ་ཡོངས་སུ་རྫོགས་པ་སྦེ་གནང་ཡི་ཟེར་མས། དེ་ལས་གྲུབ་ཐོབ་གླིང་ཆེན་རས་པ་ལུ་རོ་སྙོམས་ཀྱི་ལྡེ་མིག་འདི་གཏད་དེ་སྦེ་ད་ཁྱོད་ཚུན་ཚོད་ལུ་མི་རབས་གསུམ་ཡར་སོ་ཡི། ཏེ་ཁྱོད་ཀྱི་སློབ་མ་དམ་པ་ཅིག་གིས་ཏེ་མ་འོངས་པ་ནང་ལུ་ཏེ་གཏེར་བཏོན་ཏེ་སྦེ་འབད་འོང་ཟེར། ཏེ་མ་འོངས་པ་ནང་ཁྱོད་ཀྱི་སློབ་མ་ཅིག་གིས་ཏེ་གཏེར་བཏོན་ནི་གི་བཀའ་བབས་རྩིས་སྤྲོད་པའི་ཨིན་ཟེར་དེ་སྦེ་གསུངས་ཏེ་སྦེ་འབད་ཡི་ཟེར་མས། གྲུབ་ཐོབ་གླིང་ཆེན་རས་པ་ལུ། ད་འདི་མ་འོངས་པ་ནང་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་ཏེ་དེ་ལས་ད་ནི་རས་ཆུང་རྡོ་རྗེ་གྲགས་པ་གིས་གཏེར་སྦ་བཞག་མི་གི་གཏེར་བཏོན་ནི་གི་ལུང་བསྟན་གནང་ནུག། ཏེ་ཨ་ནི་སྐབས་ལུ་ཏེ་ད་གྲུབ་ཐོབ་གླིང་ཆེན་རས་པ་གིས་ལྷ་རྩེའི་དགོན་པ་བཏབ་གནང་ཡི་ཟེར། དེ་ལས་དགེ་བ་ལོ་གིས་ཏེ་རང་གི་དབོན་པོ་ལུ་ཏེ་དེ་ལས་ཁོ་རའི་གི་ཚ་བོ་ལུ་ཨིན་པས་སངས་རྒྱས་ཐོས་མཆོག་གི་ལུགས་ཀྱི་ལྡེ་མིག་དང་བཅས་པ་བཀའ་གཏད་གནང་ཡི་ཟེར་མས། ཏེ་མི་རབས་དྲུག་ལས་ད་ནི་གཏེར་འདི་བཏོན་ཏེ་སྦེ་འགྲོ་དེ་སྦེ་ཟེར་གསུངས་ཡི་ཟེར་མས། དེ་ལས་དགུང་ལོ་70ཐམ་པ་བཞེསཔ་ད་ལུ་ཏེ་དེ་ལས་ད་ཕ་རས་ཆུང་གི་སྐུ་མདུན་ལུ་འགྱོ་ནི་ཟེར་གསུངས་ཏེ་སྦེ་སྐུ་གཟུགས་ལུ་ཏེ་སྙུང་གཞི་ཟེར་མི་འདི་རྩ་ལས་མེད་པར་ཞིང་ཕེབས་ཅི་ཟེར་མས། དེའི་སྐབས་ལུ་རྟགས་དང་ཆོ་འཕྲུལ་འདི་ཚུ་བསམ་གྱིས་མི་ཁྱབ་པ་བྱུང་ཡི་ཟེར་མས། ད་སྐུ་གདུང་མེ་མཆོད་ཕུལ་བའི་སྐབས་ལུ་ཏེ་རིང་བསྲེལ་ཁྱད་པར་ཅན་འདྲེ་དོ་དེ་ཅིག་ཏེ་བྱོན་མི་འདི་གདུང་ཁང་བཀྲ་ཤིས་འཁྱིལ་བ་ཟེར་མི་གི་ནང་ཁ་ནང་ལུ་ད་ནི་བླམ་དགེ་བ་ལོ་གི་སྐུ་གདུང་བཞེངས་བཞེངསམ་མས། ཏེ་ཨ་ནི་ནང་ལུ་ད་དེ་ནང་ཡེ་ཤེས་སེམས་དཔའ་སྦེ་གདན་དྲངས་ཏེ་སྦེ་བཞུགས་སུ་གསོལ་ཡི་ཟེར་མས། དེ་ལས་ད་བླམ་རས་ཆུང་རྡོ་རྗེ་གྲགས་པའི་གི་སློབ་མ་གཙང་གི་དང་པོ་གསུམ་པ་ཟེར་མི་འདི་གིས་ཏེ་ད་བླམ་རས་ཆུང་རྡོ་རྗེ་གྲགས་པ་ཞིང་ཕེབས་ཚར་ཞིནམ་ལས་གླག་ཚང་ཕུ་མོ་ཆེ་ཟེར་མི་འདི་ནང་ལུ་སྒྲུབ་པ་ཉམས་ལེན་མཛད་དེ་སྦེ་ཏེ་ལམ་རྩ་རླུང་ཐིག་ལེ་འདི་ཚུ་ལུ་ཏེ་ད་ཉམས་ལེན་ལུ་རྩོལ་བ་མཛདཔ་ད་ལུ་ཏེ་རྟོགས་པའི་གདེང་ཐུགས་ལུ་འཁྲུངས་ཏེ་སྦེ་ཏེ་གནས་ལུགས་མངོན་དུ་གྱུར་ད་ཡི་ཟེར་མས། ད་ཕར་རྒྱུད་འདི་ཚུ་ནང་ལས་བཤད་པའི་གི་རྟགས་བཅུ་ཡོན་ཏན་བརྒྱད་ཟེར་མི་གི་ཏེ་མངོན་རྟོགས་ཀྱི་ཡོན་ཏན་འདི་ཚུ་ཐུགས་ལུ་འཁྲུངས་ཡི་ཟེར་མས། ཏེ་ད་སྟག་ལུ་སྤྲུལ་སྐུ་གནང་བ་ཅིན་སྟག། གཟིག་ལུ་སྤྲུལ་སྐུ་གནང་བ་ཅིན་གཟིག་སྦེ་ཨ་ནི་སྦེ་སྤྲུལ་བསྒྱུར་ཏེ་དེ་ལུ་ནུས་པའི་གི་ཏེ་ཡོན་ཏན་དང་ལྡན་པ་ཨིན་ཟེར་མས། སངས་རྒྱས་ཀྱི་ཞིང་ཁམས་ཏེ་དཔག་ཏུ་མེད་པ་གྱངས་ཁ་གིས་མ་ཆོད་པ་ནང་ལུ་ཏེ་དེ་ལས་ད་མངོན་ཤེས་ཀྱིས་གཟིགས། དེ་ལས་སངས་རྒྱས་ཀྱི་ཞིང་ཁམས་དཔག་ཏུ་མེད་པ་ཏེ་དེ་ལས་ད་ཆགས་ཐོགས་མེད་པ་སྦེ་མཁྱེན་ཚུགས་པའི་གི་ཡོན་ཏན་དང་ལྡན་མི་ཨིན་ཟེར་མས། ད་ཨ་ནི་བླམ་འདི་གདམས་ངག་འདི་རྒྱ་དང་བོད་གཉིས་ནང་ལུ་ཏེ་མཁོ་བ་ཆེཝ་མེད་ཟེར་མས། ཨ་ནི་རྒྱ་དང་བོད་གཉིས་ནང་ལུ་ཆུ་བོ་གངྒཱ་ཚུན་ཚོད་ལུ་ཏེ་ད་གདམས་ངག་ཁོ་བཟང་པོ་མེད་པའི་གི་སྙན་གྲགས་ཀྱིས་ཁྱབ་ཅི་ཟེར་མས། ད་ཨ་ནི་ད་གདམས་ངག་འདི་རྒྱ་བོད་གཉིས་ནང་ཏེ་ཆེཝ་ལས་བརྟེན་ཏེ་སྦེ་ཆུ་བོ་གངྒཱ་ཚུན་ཚོད་ལུ་ཏེ་དེ་ལས་ད་གནམ་མེད་ས་མེད་མཁས་བཙུན་བཟང་གསུམ་ཡོན་ཏན་ནང་ལས་བཟང་ཡི་གི་སྙན་གྲགས་ཀྱིས་ཁྱབ་ཅི་ཟེར་མས། ད་ཨ་ནི་བླམ་འདི་གི་ཐུགས་རྗེ་འདི་སེམས་ཅན་ག་ར་རྗེས་སུ་འཛིན་ཏེ་སྦེ་བཞུགས་པའི་ཨིན་ཟེར་མས། ཁོང་གི་མཛད་པ་འཕྲིན་ལས་སྣ་རེ་འདི་འདི་སྦེ་ས་ཅི་རུང་ཏེ་སེམས་ཅན་ལུ་ཕན་ཟེར་མས། ཏེ་ཆོས་དང་གདམས་པ་ཏེ་ཚར་ལེ་ཤ་ཉན་མི་དེ་འོ་དེ་བླམ་ཨ་ནི་གིས་གསུངས་པའི་གི་ཏེ་དེ་ལས་གདམས་ངག་ཚིག་རེ་རེ་གཉིས་གཉིས་ཏེ་རྣམ་ཅོ་ཁ་ལུ་གོ་མི་དེ་ཏེ་སེམས་ལུ་ཕན་ཐོགས་ཆེ་ཟེར་ད་སློབ་མ་འདི་ཚུ་གིས་དེ་སྦེ་སླབ་ཨིན་ཟེར་མས། ད་ཐུགས་ལུ་སྤངས་རྟོགས་ཀྱི་ཡོན་ཏན་བསམ་གྱིས་མི་ཁྱབ་པ་སྦེ་ཡོད་ཟེར་མས། ཡོད་དེ་འབད་ས་ཅི་རུང་ཞལ་ལས་ཏེ་ད་ཁེངས་པ་བྱུང་སྟེ་སྦེ་ང་ག་ནི་མི་ཤེས་ག་ནི་མེད་ཟེར་ད་ཨ་ནི་སྦེ་བཞུགསཔ་ཨིན་ཟེར་མས། ཡར་སྡེ་སྣོད་འཛིན་པ་ལས་མར་ཐ་ན་ཏེ་བུད་མེད་ཡན་ཆད་ཀྱིས་ཏེ་དད་པ་མེད་མི་ཅིག་ཡང་མེད་ཟེར་མས། སྐུར་པ་བཏབ་མི་ཕུད་རྡོག་ཅིག་ཡང་མེད་ཟེར་མས། ད་ཨ་ནི་རྗེ་བཙུན་རས་ཆུང་རྡོ་རྗེ་གྲགས་པ་དེ་སློབ་མ་ཐུན་མོང་བ་ལེ་ཤ་ཡོད་ཟེར་མས། ད་ཨ་ནི་ཏེ་དགེ་བ་ལོ་ལུ། ད་དགེ་བ་ལོ་མེན་པར་གཙང་གི་དམ་པ་གསུམ་པ་ལུ། དེ་ལས་ཕྱིས་སུ་ལུ་ཏེ་དེ་ལས་གླིང་ཆེན་རས་པ་བསོད་ནམས་ཡེ་ཤེས་རྟོགས་ལྡན་རས་པ་ཡུལ་གྱི་མ་ལ་སོགས་པ་ཏེ་དེ་ཚུ་ལུ་དབང་དང་གདམས་ངག་མ་ལུས་པ་ཡོངས་སུ་རྫོགས་པ་གནང་ཡི་ཟེར་མས། ད་ཨ་ནི་བླམ་གསུམ་པ་དེ་དགུང་ལོ་92བཞེས་པའི་གི་སྐབས་ལུ་ ད་ང་ལྕང་ལོ་ཅན་ལུ་འགྲོ་ནི་གསུངས་ཏེ་སྦེ་མེ་ཏོག་གི་ཆརཔ་དང་རོལ་མོའི་སྒྲ་རྒྱ་ཡུལ་དཔག་ཏུ་མེད་པ་དང་བཅས་ཏེ་སྦེ་ཞིང་ཕེབས་ཅི་ཟེར་མས། ཁོ་གི་སྐུ་གདུང་འདི་བྱེ་གུ་ལུ་ཟེར་མི་གདན་ས་ནང་ལུ་གདན་དྲངས་ཏེ་སྦེ་བཞུགས་ཡི་ཟེར་མས། ད་ཨ་ནི་བྱེ་གུ་ལུ་གདན་དྲངས་ཏེ་སྦེ་མེ་མཆོད་ཕུལ་བའི་སྐབས་ལུ་ཏེ་གདུང་ལྷ་སྐུ་རིང་བསྲེལ་སྦེ་ད་ཨ་ནི་སྐུ་གདུང་འདི་ལ་ལུ་ཏེ་དེ་ལས་ཡི་དམ་གྱི་ལྷ་ཚོགས་སྦེ་རིང་བསྲེལ་སྦེ་ད་ཨ་ནི་སྦེ་ལེ་ཤ་བྱོན་ཡི་ཟེར་མས། ད་ཨ་ནི་སྐབས་ལུ་ཏེ་དེ་ལས་རྟོགས་ལྡན་རས་པ་ཟེར་མི་འདི་གིས་ད་བླ་མའི་གི་སྐུ་གདུང་གི་མཆོད་རྟེན་བཀྲ་ཤིས་འོད་འབར་ཟེར་མི་འདི་བཞེངས་ཏེ་སྦེ་ཏེ་གདུང་དང་རིང་བསྲེལ་འདི་ཚུ་དེ་ནང་ལུ་བཞུགས་བཅུག་ཅི་ཟེར་མས། ཏེ་དེ་མ་ཚད་གཞན་ཨ་ནི་ད་བླམ་སུམ་པ་གི་ཏེ་ད་སྐུ་གདུང་གི་མཆོད་རྟེན་དེ་ནང་ཁོ་ན་ལུ་ཏེ་བླ་མ་ཏི་ལི་ནཱ་རོ་ལ་སོགས་པའི་གི་དབུ་སྐྲ་དེ་ལས་རྒྱ་གར་གྱི་གྲུབ་ཆེན་མང་པོ་གི་བྱིན་རླབས་ཀྱི་དམ་རྫས་ངོ་མཚར་ཅན་ཆ་ཁྱབ་སྦེ་དེ་ནང་ཕུལ་ཡི་ཟེར་མས། དེ་ལས་རྗེ་བཙུན་རས་ཆུང་པའི་དབུ་ལུ་ན་བཟའ་ལ་སོགས་པའི་བྱིན་རླབས་ཅན་མང་དུ་ཏེ་དེ་ནང་ལུ་ཨ་ནི་མཆོད་རྟེན་དེ་ནང་ལུ་གདན་འདྲེན་ཏེ་སྦེ་བཞུགས་ཅི་བཞུགས་གསོལ་ལེ་ཟེར་མས། ད་ཨ་ནི་ཏེ་མཆོད་རྟེན་དེ་ལས་ད་ནང་གཞན་གྱི་དུས་ནང་ལུ་ཏེ་ད་དེ་བདུད་རྩི་འདི་ཚུ་བབས་ཏེ་སྦེ་ཏེ་ག་ར་ངོ་མཚར་ཅིག་ཧ་ལས་པའི་འབདཝ་ཨིན་ཟེར་མས། དེ་ལས་བླམ་རས་ཆུང་རྡོ་རྗེ་གྲགས་པའི་གི་སློབ་མ་རྒྱལ་བ་ཁྱུང་ཚ་མ་ཟེར་སྙན་བརྒྱུད་ཀྱི་གདམས་ངག་འཛིན་མི་འདི་རྒྱལ་བ་ཁྱུང་ཚ་མ་མས། ཨ་ནི་རྒྱལ་བ་ཁྱུང་ཚ་མ་ཏེ་དེ་ལས་གྲུབ་པ་མཐར་ཕྱིན་ཏེ་སྦེ་ས་དང་ལམ་གྱི་ཡོན་ཏན་ག་ར་ཡོངས་སུ་རྫོགས་ཏེ་སྦེ་ཏེ་མངོན་ཤེས་རྫུ་འཕྲུལ་འདི་ཚུ་གི་ཡོན་ཏན་དཔག་ཏུ་མེད་པ་ཡོདཔ་མ་ཚད་གཅིག་པོ་ལུ་ཏེ་ད་སྟག་ལུ་སྤྲུལ་ཚུགས་གཟིག་ལུ་སྤྲུལ་ཚུགས་པའི་ཨ་ནི་སྤྲུལ་བསྒྱུར་ནུས་པའི་གི་ཡོན་ཏན་བསམ་གྱིས་མི་ཁྱབ་པ་ཡོད་ཟེར་མས། ད་ཨ་ནི་ད་རྒྱལ་བ་ཁྱུང་ཚ་མ་ལུ་སློབ་མ་སྐལ་བ་དང་ལྡན་པའི་སློབ་མ་ལེ་ཤ་འདུས་ཏེ་སྦེ་ཏེ་འགྲོ་བ་སེམས་ཅན་ལུ་ཕན་ཐོགས་པའི་གི་སློབ་མ་ལེ་ཤ་བྱུང་ཡི་ཟེར་མས། ལྷག་པར་དུ་ཨ་ནི་རྒྱལ་བ་ཁྱུང་ཚ་མ་ལུ་གྲུབ་ཐོབ་དངོས་གྲུབ་རྒྱལ་པོ་ལུ་སློབ་དཔོན་སྟག་སྒོམ་ཞིག་པོ་ལུ་དམར་སྟོན་ཚུལ་ཁྲིམས་འབྱུང་གནས་ཟེར་མི་འདི་ཚུ་ཏེ་ཨ་ནི་ཁོ་གི་སློབ་མ་མས། ད་ཨ་ནི་ཚུ་ག་ར་ཏེ་ད་བླ་མ་རྒྱལ་བ་ཁྱུང་ཚ་མ་གིས་ཆོས་གནང་སྟེ་སྦེ་སྨིན་གྲོལ་གྱི་ལམ་དུ་བཀོད་གནང་སྟེ་འབད་བ་མ་ཚད་ཏེ་ཁོང་ཆ་ཁྱབ་ག་ཡང་གྲུབ་པ་ཐོབ་ཡར་སོ་ཡི་ཟེར་མས། དེ་ལས་རྒྱལ་བ་ཁྱུང་ཚ་མ་གི་སློབ་མ་ནི་མཆོག་ཏུ་མ་སྐྱེས་དབང་ཕྱུག་རས་མ་ཟེར་མི་འདི་ཨམ་སྲུ་ཨིན། རྣལ་འབྱོར་མ། ད་ཨ་ནི་ལུ་ཏེ་སྙན་བརྒྱུད་ཀྱི་གདམས་ངག་གི་བཀའ་བབས་ཡོངས་སུ་རྫོགས་པ་གནང་སྟེ་སྦེ་ཏེ་དེ་ལས་ད་རྒྱལ་བ་ཁྱུང་ཚ་མ་གི་ཆོས་བརྒྱུད་འདི་ཏེ་དེ་ལས་འཛམ་བུ་གླིང་ནང་ལུ་ཉི་ཟླ་ལྟར་ཏེ་ད་འཇིག་རྟེན་ཁམས་ག་ཏེ་ལུ་ཡང་ཏེ་ཡོངས་སུ་གྲགས་ཏེ་སྦེ་ཏེ་ཆོས་བརྒྱུད་འདི་ཏེ་ཆུ་བོའི་གཞུང་ལས་རིང་སྦེ་ཏེ་ད་རྒྱུན་མ་ཆད་པར་སྦེ་མཛད་གནང་ཡི་ཟེར་མས། ད་ཨ་ནི་རྒྱལ་བ་མཐར་ཕྱིན་པ་རྒྱལ་ཆེན་རྒྱལ་བ་ཁྱུང་ཚ་མ་འདི་སྐུ་ཚེ་མཐར་ཕྱིན་ཏེ་སྦེ་ཏེ་ད་སྐུ་མྱ་ངན་ལས་འདས་པའི་ཚུལ་བསྟན་གནང་ཡི་ཟེར་མས། ད་བླམ་རས་ཆུང་རྡོ་རྗེ་གྲགས་པ་འདི་ཏེ་དེ་ལས་ཕྱག་ན་རྡོ་རྗེ་གི་སྤྲུལ་པ། ད་སྐུ་ཚེ་གཅིག་ལུ་ཏེ་དེ་ལས་གསང་སྔགས་རྡོ་རྗེ་ཐེག་པའི་གི་ཉམས་ལེན་མཛད་དེ་སྦེ་ཏེ་ད་སངས་རྒྱས་ཟིན་པའི་གི་བསྟན་འཛིན་གྱི་སྐྱེས་ཆེན་དམ་པ་ཅིག་འབདཝ་ལས་བརྟེན་ད་སློབ་མ་ནམ་མཁའི་སྐར་ཚོགས་བཟུམ་སྦེ་གྲངས་ཀྱིས་མ་ཆོད་པའི་ཆོས་ཨིན་ཟེར་མི་ཨིན་རུང་ད་ལྟོ་ནཱ་ཞུ་མི་འདི་ཏེ་ད་བླམ་རས་ཆུང་རྡོ་རྗེ་གྲགས་པའི་སློབ་མ་ཨིན། དེ་ལས་སློབ་མ་མཆོག་ཏུ་གྱུར་ཤོས། མཛད་པ་འཕྲིན་ལས་རྒྱ་ཆེ་ཤོས་འདི་ཚུ་གི་ཏེ་དེ་ལས་དག་པ་ཅིག་གི་ཏེ་མཚན་དང་ལོ་རྒྱུས་བསྡུས་བསྡུས་རེ་ནཱ་ཞུ་ཞུཝ་ཨིན་མས། ཏེ་ད་ཨ་ནེམ་ཅིག་གིས་ཏེ་བླམ་རས་ཆུང་རྡོ་རྗེ་གྲགས་པ་གིས་ད་སློབ་མ་ག་དེ་སྦེ་སྐྱོང་གནང་ཡི་ག། སློབ་མ་ག་དེ་སྦེ་བྱོན་ཡི་ག་དེ་ཚུ་གི་ལོ་རྒྱུས་ཏེ་དུམ་གྲ་ཅིག་ཏེ་དེ་ལས་ནཱ་ཞུ་ཚརཝ་ཨིན་ཟེར་ཞུ་ལོ། ཏེ་ད་ནཱ་ལས་མར་རྟེན་འབྲེལ་གྱི་ཆེ་བ་བཟུམ་ཅིག་ལུ་དམིགས་ཏེ་སྦེ་ད་བླ་མ་རས་ཆུང་རྡོ་རྗེ་གྲགས་པའི་གི་རྣམ་ཐར་ཏེ་ད་རྒྱས་ཤིང་རྒྱསཔ་འདི་ཏེ་དེ་ལས་ཁ་ཙ་ཉིནམ་ལས་ཞུ་ཚར་ཅི། ད་རིས་ནཱ་ལུ་ཏེ་ང་བཅས་ག་ར་གི་ཐུགས་ལུ་བཞག་ནི་གི་དོན་དག་ལུ་ཏེ་ད་མདོར་བསྡུས་ཅིག་ཞུ་སྟེ་སྦེ་ཏེ་ད་བླམ་རས་ཆུང་རྡོ་རྗེ་གྲགས་པའི་གི་རྣམ་ཐར་འདི་མཇུག་བསྡུ་ནི་ཨིན་ཟེར་ཞུ་དོ་ལགས། ད་བླམ་རས་ཆུང་རྡོ་རྗེ་གྲགས་པ་འཁྲུངས་ས་གི་འཁྲུངས་ཡུལ་འདི་ཏེ་བོད་གུང་ཐང་ཟེར་མི་འདི་ཁ་ལུ་ཨིན་པས། དེ་ནང་ལུ་ཡབ་དར་མ་གྲགས་ཟེར་མི་གི་སྲས་ལུ་ཏེ་ད་རབ་བྱུང་དང་པོ་གི་ཤིང་བྱི། ད་གནམ་ལོ་འབད་བ་ཅིན་གནམ་ལོ་ཤིང་བྱི་ཏེ་རབ་བྱུང་དང་པོ་གི་ཤིང་བྱི་ལུ་ཨིན་པས། ད་སྤྱི་ལོ་ཨིན་པ་ཅིན་སྤྱི་ལོ་1884གི་ལོ་ལུ་ཏེ་སྐུ་འཁྲུངས་ནུག་ཟེར་ཞུ་ནི། ཏེ་གནམ་མེད་ས་མེད་ཏེ་དེ་ལས་ཕར་ངོ་རིས་ལྷ་ཡི་བུ་བཟུམ་སྦེ་ཡོདཔ་ཨིན་ཟེར་མས། ཏེ་དགུང་ལོ་8ལུ་ཡབ་གཤགས་སོ་ནུག། ཏེ་དེ་ལས་རས་ཆུང་རྡོ་རྗེ་གྲགས་པ་གི་ཡུམ་འདི་ཨ་ཁུ་དང་གཅིག་ཁར་ཏེ་གཉེན་རྐྱབ་སྟེ་སྦེ་ཏེ་ཨ་ཁུ་གིས་གནམ་མེད་ས་མེད་ཏེ་ད་གཟན་ཏེ་སྦེ་ཨ་ཁུ་གིས་གནམ་མེད་ས་མེད་ཏེ་སྡང་སྡོད་དེ་ཏེ་ད་ཨ་ཁུ་གིས་ད་ཆོས་ལྷག་བཅུག། དེ་ལས་ད་ཆོས་ལྷག་པའི་གི་ཡོན་ཆང་རྐྱབ་ད་འདི་ཚུ་ཏེ་ཁོང་གིས་རྩིས་ལེན། ཏེ་ད་བླམ་རས་ཆུང་རྡོ་རྗེ་གྲགས་པ་ཨ་ཁུ་དང་ཨའི་གིས་ད་ལྟོ་ཚང་བཀོ་བཅུག་པའི་གི་རྐྱེན་ལས་བརྟེན་ཏེ་སྦེ་ཏེ་མཛེ་གི་ན་ཚ་སྡུག་དྲགས་ཅིག་ཤི་ཤི་དོ། དེ་ལས་ཏེ་བླམ་རས་ཆུང་རྡོ་རྗེ་གྲགས་པ་ད་རྗེ་བཙུན་མི་ལ་ཟ་འོག་ཕུག་ནང་ལུ་བཞུགས་པའི་སྐབས་ལུ་རྗེ་བཙུན་མི་ལའི་སྐུ་མདུན་ལུ་བྱོན། ཏེ་རྗེ་བཙུན་མི་ལ་ལས་ཏེ་ཕྱག་ན་རྡོ་རྗེ་འདི་ཚུ་གི་སྒྲུབ་ཐབས་དང་འདི་ཚུ་ཞུ་སྟེ་སྦེ་ཏེ་ད་ ང་བཅས་འབད་བ་ཅིན་ད་སྔགས་བགྱང་ནི་ད་བཟླས་པ་བསྙེན་སྒྲུབ་བཏང་ནི་ཨ་ནི་ཚུ་ཡང་མཛད་ཅི་ཟེར་མས། ཏེ་དེ་ལས་རྒྱ་གར་ནང་ལས་ད་བོད་ལུ་གནས་སྐོར་འོང་མི་གི་ཏེ་རྒྱ་གར་གྱི་མི་བཞི་འོང་སྦེ་ཨ་ནི་ཚུ་གིས་མཐོང་སྟེ་སྦེ་ཏེ་ད་བོད་ཕྲུག་སྙིང་རྗེ་ཟེར་ཏེ་ཁོང་ཡང་འདི་ཤེས་ཏེ་སྦེ་ཁོང་གིས་ཏེ་ཁོང་དང་མཉམ་རྒྱ་གར་ནང་ལུ་འཁྱིད། ཏེ་དེ་ལས་རྒྱ་གར་ནང་ལུ་བྱོན་ཏེ་སྦེ་ད་བླམ་རིན་ཆེན་རྡོ་རྗེ་གྲགས་པའི་བླམ་ཝ་ལ་ཙནྡྲ་ཟེར་མི་འདི་དང་མཇལ། ཏེ་དེ་ལས་དེ་ནང་ལས་དབང་དང་གདམས་ངག་མང་རབས་ཅིག་ཞུ་སྟེ་སྦེ་ཏེ་ད་མཚམས་བསྙེན་སྒྲུབ་འདི་ཚུ་གནངམ་ད་ལུ་ཏེ་ད་གཟེར་གྱི་ན་ཚ་དེ་ལས་གྲོལ་སོ་ཡི་ཟེར་མས། དེ་ལས་བོད་ལུ་བྱོན། ཏེ་དེ་ལས་བླམ་རྗེ་བཙུན་རིན་པོ་ཆེ་གི་སྐུ་མདུན་ལུ་བྱོན། དབང་དང་གདམས་ངག་འདི་ཚུ་གསན། ཏེ་སྒོམ་ཉམས་ལེན་འབདཝ་ད་ལུ་ཏེ་སྐུ་གཟུགས་ཁ་ལུ་གཏུམ་མོའི་གི་བདེ་དྲོད་འདི་ཚུ་ཏེ་རང་བར་དུ་ཡར་སོ་ཡི་ཟེར་མས། ཏེ་རྗེ་བཙུན་རིན་པོ་ཆེའི་སྐུ་མདུན་ལུ་ཏེ་ཆོས་ཞུ་འོང་མི་གསརཔ་འདི་ཚུ་གི་ཏེ་ད་ཁྲིད་དཔོན་བཟུམ་སློབ་དཔོན་བཟུམ་སྦེ་མཛད་གནང་ཡི་ཟེར་མས། དེ་ལས་དོ་རུང་ཏེ་རས་ཆུང་རྡོ་རྗེ་གྲགས་པ་རྒྱ་གར་ནང་ལུ་ཏེ་བྱོན་ཏེ་སྦེ་དེ་ལས་རྒྱ་གར་ནང་ལུ་བྱོན་པའི་སྐབས་ལུ་བླམ་ཏི་ཕུ་པ་དང་མཇལ། ཏེ་དེ་ལས་ཨ་ནི་བླམ་ཏི་ཕུ་པའི་སྐུ་མདུན་ལས་ཏེ་རྒྱ་གར་གྱི་པཎ་ཆེན་ནཱ་རོ་པ་དང་མཻ་ཏྲི་པ་ལས་བརྒྱུད་པའི་གི་གདམས་ངག་འདི་ཚུ་ཏེ་གསན་ཏེ་སྦེ་མཛད་ཅི་ཟེར་མས། ད་ཨ་ནིའི་སྐབས་ལུ་གྲུབ་ཐོབ་ཨ་མོ་གྷ་བཛྲ་ཟེར་མི་འདི་གིས་ད་བོད་ཀྱི་ཨ་ལུ་འདི་སྙིང་རྗེ་ཞག་བདུན་གྱི་ཚེ་མ་གཏོགས་མིན་འདུག་ཟེར་ཏེ་གསུངམ་ད་ལུ་དེ་གིས་འདྲོགས་ཏེ་སྦེ་ད་ཨ་ནི་རས་ཆུང་རྡོ་རྗེ་གྲགས་པ་གིས་བླམ་ད་ཝ་ལ་ཙནྡྲ་ལུ་ཞུཝ་ད་ལུ་ཏེ་མ་གཅིག་གྲུབ་པའི་རྒྱལ་མོ་ཟེར་མི་གིས་ཏེ་དེ་ལས་ཚལ་པ་མི་ཤེས་དངོས་སུ་མཇལ་བར་བྱོན། ཨ་ནི་ང་གིས་ནཱ་སྤྱན་དྲངས་གེ་ཟེར་གསུངས་ཏེ་སྦེ་ཏེ་ཚོགས་དང་གསེར་གྱི་མཎྜལ་འདི་ཚུ་བཤམས་ཏེ་སྦེ་གསོལཝ་བཏབ་ད་ལུ་ཨ་ནི་ཤིང་པར་གསེར་གྱི་མཎྜལ་ནང་ལུ་ཏེ་དེ་ལས་མ་གཅིག་གྲུབ་པའི་རྒྱལ་མོ་བྱོན་ཡི་ཟེར་མས། དེ་ལས་མ་གཅིག་གྲུབ་པའི་རྒྱལ་མོ་གིས་ཏེ་ཚེ་དཔག་མེད་ཀྱི་སྒྲུབ་ཐབས་ཏེ་དེ་ལས་ལས་ཚོགས་དང་བཅས་པ་དེ་ལས་རྟ་མགྲིན་ལ་སོགས་པའི་སྒྲུབ་ཐབས་ཚུ་ཏེ་ག་ར་མ་ལུས་པ་གནང་ཡི་ཟེར་མས། ཏེ་ད་ལྟོ་ང་བཅས་ར་ཚེ་དཔག་མེད་ཀྱི་ཆོ་ག་ཟེར་ཚེ་དཔག་མེད་ཁྲོ་བོ་ལུ་ཞི་བོ་ལུ་ཟེར་དེ་ཚུ་ཆོ་ག་བཏང་ནི་ཡོད། དེ་ཚུ་གི་སྒྲུབ་ཐབས་འབད་ནི་ཡོད། ཨ་ནི་ཚུ་ཏེ་ད་བླམ་རས་ཆུང་རྡོ་རྗེ་གྲགས་པ་གིས་མར་རྒྱ་གར་ནང་མ་གཅིག་གྲུབ་པའི་རྒྱལ་མོ་དང་མཇལ་ཏེ་སྦེ་མ་གཅིག་གྲུབ་པའི་རྒྱལ་མོ་ལས་ཏེ་ཞུ་སྟེ་སྦེ་ཉམས་ལེན་མཛད་དེ་སྦེ་སྤེལ་བའི་གི་ཏེ་གདམས་ངག་ཨིན་པས། དེ་ལས་རས་ཆུང་རྡོ་རྗེ་གྲགས་པ་གིས་ད་མ་གཅིག་གྲུབ་པའི་རྒྱལ་མོའི་སྐུ་མདུན་ལས་ཏེ་ཚེ་དཔག་མེད་ཀྱི་གདམས་ངག་འདི་ཚུ་གསན་ཏེ་སྦེ་ཏེ་ཞག་བདུན་ཟེར་མི་འདི་གཉིད་མ་ལོག་པར་སྒྲུབ་ད་ལུ་ཏེ་དེ་ལས་མ་གཅིག་གྲུབ་པའི་རྒྱལ་མོ་གིས་ད་ཕ་དང་མཉམ་པའི་གི་ཚེའི་དངོས་གྲུབ་ཏེ་གནང་ཡི་ཟེར་མས། དེ་ལས་ལོག་ཡར་བོད་ལུ་བྱོན་རནམ་ད་ལུ་ཏེ་བླ་མ་ཏི་ཕུ་པ་གིས་ཏེ་ལུང་བསྟན་གནང་དོ་བཟུམ་སྦེ་ར་ཏེ་དེ་ལས་མར་ནེ་པ་ལི་བརྒྱུད་དེ་སྦེ་ཏེ་མར་རྒྱ་གར་ནང་ལུ་འོང་མི་གི་དཔེ་ཆ་འདི་ཚུ་ དེ་ལས་རས་ཆུང་རྡོ་རྗེ་གྲགས་པ་གིས་ད་མ་གཅིག་གྲུབ་པའི་རྒྱལ་མོའི་སྐུ་མདུན་ལས་ཏེ་ཚེ་དཔག་མེད་ཀྱི་གདམས་ངག་འདི་ཚུ་གསན་ཏེ་སྦེ་ཏེ་ཞག་བདུན་ཟེར་མི་འདི་གཉིད་མ་ལོག་པར་སྒྲུབ་ད་ལུ་ཏེ་དེ་ལས་མ་གཅིག་གྲུབ་པའི་རྒྱལ་མོ་གིས་ད་ཕ་དང་མཉམ་པའི་གི་ཚེའི་དངོས་གྲུབ་ཏེ་གནང་ཡི་ཟེར་མས། དེ་ལས་ལོག་ཡར་བོད་ལུ་བྱོན་རནམ་ད་ལུ་ཏེ་བླ་མ་ཏི་ཕུ་པ་གིས་ཏེ་ལུང་བསྟན་གནང་དོ་བཟུམ་སྦེ་ར་ཏེ་དེ་ལས་མར་ནེ་པ་ལི་བརྒྱུད་དེ་སྦེ་ཏེ་མར་རྒྱ་གར་ནང་ལུ་འོང་མི་གི་དཔེ་ཆ་འདི་ཚུ་གི་ལྷག་ཆད་འདི་ཚུ་ལས་བསལ་སྦེ་མཛད་ཅི་ཟེར། ཏེ་དེ་ལས་ཡར་བོད་ལུ་ཕེབས་ད་ལུ་ཏེ་དེ་ལས་བླ་མ་རྗེ་བཙུན་རིན་པོ་ཆེ་ལུ་ཏེ་མར་རྒྱ་གར་ནང་ལས་ཞུ་མི་གདམས་ངག་འདི་ཚུ་ཏེ་དེ་ལས་ཕྱག་རྗེས་སྦེ་ཕུལ་ཡི་ཟེར་མས། དེ་ལས་གཉའ་ནང་ལུ་ཏེ་མཁའ་འགྲོ་སྙིང་ནད་ཀྱི་གདམས་ངག་འདི་ཚུ་ཏེ་ལྷག་ཆད་མེད་པར་ཞུ་སྟེ་སྦེ་ཏེ་ད་བླ་མ་གཅིག་གིས་སློབ་མ་གཅིག་ལུ་གནང་ནི་གི་ཆིག་བརྒྱུད་ཀྱི་བཀའ་རྒྱ་དམ་དུ་སྦེ་བཏབ་གནང་ཡི་ཟེར་མས། དེ་ལས་བླམ་རས་ཆུང་རྡོ་རྗེ་གྲགས་པ་གིས་ཏེ་བླམ་རྗེ་བཙུན་རིན་པོ་ཆེ་གི་སྐུ་མདུན་ལུ་ཕྱག་ཞུ་སྟེ་སྦེ་བཞུགས་པའི་སྐབས་ལུ་ཏེ་སློབ་མ་ལ་ལུ་ཅིག་གིས་ཏེ་བླམ་རྗེ་བཙུན་རིན་པོ་ཆེ་བོ་ཏེ་དེ་ལས་ཞབས་ཏོག་བསྙེན་བཀུར་ཨ་ཙི་ཅིག་བླམ་རས་ཆུང་རྡོ་རྗེ་གྲགས་པ་ལུ་མང་སུ་ཅིག་ཞུཝ་ལས་བརྟེན་ཏེ་སྦེ་ཏེ་ནཱ་སྡོད་པ་ཅིན་བླ་མའི་ཞབས་ཏོག་སྦེ་མེན་པར་ཞབས་འདྲེན་སྦེ་འགྱོ་ནི་མས་མནོ་སྟེ་སྦེ་དེ་གིས་སྦེ་ཏེ་དེ་ལས་བླམ་རས་ཆུང་དེ་གིས་སྦེ་རས་ཆུང་རྡོ་རྗེ་གྲགས་པ་གིས་བླམ་རྗེ་བཙུན་རིན་པོ་ཆེ་ལུ་གནང་བ་ཞུ་སྟེ་སྦེ་ཏེ་ལོག་ཡར་བོད་ཡུལ་ལུ་བྱོན་ཡི་ཟེར་མས། དེ་ལས་ཡར་བོད་ཡུལ་ལུ་བྱོན་ཏེ་སྦེ་ཏེ་སྒོམ་ཉམས་ལེན་འདི་ཚུ་གནང་སྟེ་སྦེ་ཏེ་འབདཝ་ད་ལུ་ཏེ་ད་ཆོས་ཉིད་ཀྱི་བདེན་པ་གཟིགས་ཏེ་སྦེ་ཡུན་མ་རིང་བར་ཏེ་ས་བཅུ་ཡི་གི་དབང་ཕྱུག་ཆེན་པོ་སྦེ་གྱུར་སོ་ཡི་ཟེར་མས། བླམ་རྗེ་བཙུན་རིན་པོ་ཆེ་གི་བཀའ་ལྟར་དུ་ལྷོ་བྲག་མཁར་ཆུ་ལུ་ཏེ་རོ་སྙོམས་ལོ་སངས་རྒྱས་ཐེག་མཆོག་ལོ་ཟེར་མི་གི་གདམས་ངག་འདི་ཚུ་གཏེར་སྦེ་སྦ་གནང་ཡི་ཟེར་མས། དེ་ལས་གཉལ་ལོ་རོ་ཟེར་མི་འདི་བོད་ཀྱི་ས་ཆ་ཅིག་མས། ཨ་ནཱ་ལུ་བཞུགས་ཏེ་སྦེ་ད་མཛད་པ་འཕྲིན་ལས་འདི་ཚུ་ཡུན་རིངམོ་སྦེ་ར་བསྐྱངས་གནང་ཡི་ཟེར་མས། ཏེ་དེ་ལས་མཐར་ད་སྐུ་དངོས་ཀྱི་མཛད་པ་འཕྲིན་ལས་འདི་ཚུ་ཏེ་ག་ར་མཛད་ཚར་བའི་གི་མཐའ་མ་ལུ་ད་མ་གཅིག་གྲུབ་པའི་རྒྱལ་མོ་དང་རྗེ་བཙུན་མི་ལ་གཉིས་ཆ་གིས་ཏེ་ད་ལྕང་ལོ་ཅན་གྱི་གནས་དང་ཁྱད་པར་མེད་པར་ལུང་བསྟན་མི་གི་ཏེ་གནས་ནང་ལུ་ད་བླ་མ་རས་ཆུང་རྡོ་རྗེ་གྲགས་པ་དགུང་ལོ་78བཞེས་པའི་གི་གནམ་ལོ་ལྕགས་སྦྲུལ་སྤྱི་ལོ་1161གི་ལོ་ལུ་ཏེ་ང་བཅས་ར་གདུལ་བྱ་རྟག་གཟིགས་ཅན་ཆ་ཁྱབ་ ཏེ་དེ་ལས་ཆོས་ལ་བསྐུལ་ནི་གི་དོན་དག་ལུ་ཏེ་རོལ་མོའི་གི་སྒྲ་བསམ་གྱིས་མི་ཁྱབ་པ་སྦེ་སྒྲོག། དེ་ལས་སྤོས་ཀྱི་དྲི་ཞིམ་ཏོག་ཏོ་གིས་ཉེ་འཁོར་ག་ར་ཁྱབ། ཏེ་དཔའ་བོ་དང་མཁའ་འགྲོ་འདི་ཚུ་ཏེ་ལག་པ་ལུ་ཕྱག་ལུ་ཌ་མ་རུ་དང་དྲིལ་བུ་བསྣམས་ཏེ་སྦེ་གླུ་ལེན་གར་བསྒྱུར་བ་ལ་སོགས་པའི་གི་ཏེ་ཕེབས་བསུ་ཞུ། དེ་ལས་འོད་དང་འོད་ཟེར་གྱིས་ཏེ་བར་སྣང་གི་ནམ་མཁའི་ཁམས་ག་ར་ཏེ་ཁྱབ་སྟེ་སྦེ་ད་དེ་བཟུམ་མའི་གི་རྟགས་མཚན་ངོ་མཚར་ཅན་དང་བཅས་ཏེ་སྦེ་ད་བླ་མ་རས་ཆུང་རྡོ་རྗེ་གྲགས་པ་ཏེ་ད་མ་གཤགས་པར་སྐུ་ལུས་མ་སྤངས་པར་ད་དག་པ་མཁའ་སྤྱོད་ཀྱི་ཞིང་ཁམས་ནང་ལུ་བྱོན་སོ་ཡི་ཟེར་ཨིན་པས། ཏེ་ད་བླ་མ་རས་ཆུང་རྡོ་རྗེ་གྲགས་པ་རིན་པོ་ཆེ་ཏེ་ད་བླམ་གཞན་འདི་ཚུ་བཟུམ་སྦེ་ཏེ་གཤགས་ཏེ་སྦེ་མཛད་དེ་མེན་པས། ད་སྐུ་ལུས་མ་སྤངས་མཁའ་སྤྱོད་བྱོན་ཟེརཝ་ལས་ཏེ་ང་བཅས་ར་སྐུ་གཟུགས་འདི་ར་ཏེ་དེ་ལས་འོད་དང་འོད་ཟེར་གྱི་རྣམ་པ་ཏེ་ཆོས་སྐུ་རྡོ་རྗེ་འཆང་ལ་སོགས་པའི་རྣམ་པར་གྱུར་ཏེ་སྦེ་ཏེ་ཡར་དག་པའི་མཁའ་སྤྱོད་ཀྱི་ཞིང་ལུ་ཏེ་དེ་ལས་བྱོན་ཏེ་སྦེ་ད་ཨ་ནི་ད་མེ་མཆོད་མ་ཕུལ་ཏེ་ག་ཅི་མ་འབད་བར་ཏེ་ང་བཅས་སྐུ་གཟུགས་འདི་ཡལ་ཏེ་སྦེ་ཏེ་དེ་སྦེ་བྱོན་བྱོནམ་མས། ད་ཨ་ནི་ལུ་ཏེ་སྐུ་ལུས་མ་སྤངས་པར་མཁའ་སྤྱོད་ལུ་བྱོན་ཟེར་ང་བཅས་ར་བླམ་གཞན་བཟུམ་སྦེ་གཤགས་ཏེ་སྦེ་མ་མཛད་པར་ད་ཨ་ནི་སྐུ་གཟུགས་འདི་ར་ཏེ་ང་བཅས་ར་ག་བུར་ཡལ་འགྱོ་ནི་བོ་ཨ་ནི་བཟུམ་སྦེ་ཏེ་འོད་དང་འོད་ཟེར་དང་འདི་ཚུ་གི་རྣམ་པ་སྦེ་ཏེ་དག་པ་མཁའ་སྤྱོད་ཀྱི་ཞིང་ལུ་ཏེ་བྱོན་པའི་གི་ཚུལ་བསྟན་སྦེ་དེ་སྦེ་མཛད་གནང་ནུག་མས། ད་བླམ་བསམ་གྱིས་མི་ཁྱབ་པ་སྦེ་བྱོན་ཏེ་འབད་ས་ཅིག་རུང་ཨ་ནི་སྐུ་ལུས་མ་སྤངས་པར་མཁའ་སྤྱོད་ལུ་བྱོན་མི་འདི་ད་ཏེ་རེ་རེ་གཉིས་མ་གཏོགས་ཅིག་ཏེ་མི་འབྱུང་། ད་ཨ་ནི་འབདཝ་ད་བླམ་རས་ཆུང་རྡོ་རྗེ་གྲགས་པ་ཏེ་སྐུ་ལུས་མ་སྤངས་པར་ཏེ་མཁའ་སྤྱོད་ལུ་བྱོན་བྱོནམ་ཨིན་པས། ཏེ་ཨ་ནི་འབདཝ་ད་ཏེ་ང་བཅས་ར་གསང་སྔགས་ཀྱི་ཆོས་འདི་ང་བཅས་ཀྱིས་ཉམས་སུ་ལེན་མ་ཚུགསཔ་མ་གཏོགས་ཅིག་པོ་ལུ་གསང་སྔགས་ཀྱི་ཆོས་འདི་ཚུལ་དང་མཐུན་པ་སྦེ་དམ་ཚིག་དང་དེ་ཚུ་མ་ཉམས་པ་སྦེ་ཏེ་ཚུལ་བཞིན་དུ་རང་གིས་ཉམས་སུ་ལེན་ཚུགས་པ་ཅིན་ང་བཅས་ར་ཏེ་ཨ་ནཱ་བླ་མ་རས་ཆུང་རྡོ་རྗེ་གྲགས་པ་བཟུམ་སྦེ་སྐུ་ལུས་མ་སྤངས་པར་ཏེ་མཁའ་སྤྱོད་ལུ་བྱོན་ནི་གི་ཏེ་སྐལ་བ་ཡོད་ནི་མས། ཏེ་གསང་སྔགས་ཀྱི་ཆོས་ཉམས་སུ་ལེན་པའི་གི་གྲུབ་རྟགས་གྲུབ་འབྲས་ཏེ་སྐུ་ཚེ་འདིའི་ཐོག་ཏུ་ལུ་སྟོན་ཏེ་སྦེ་ད་ཨ་ནི་སྦེ་མཁའ་སྤྱོད་ལུ་བྱོན་བྱོནམ་ཨིན་ཟེར་མས། ཏེ་བླམ་རིན་པོ་ཆེ་རས་ཆུང་རྡོ་རྗེ་གྲགས་པ་ཨ་ནི་སྦེ་ཞིང་ཕེབས་ཚར་ཡི་དེའི་རྟིང་མ་ལུ་ད་སློབ་མ་འདི་ཚུ་གིས་ཏེ་གདོང་ལུ་མཆི་མ་གིས་གང་སེམས་ལུ་དད་པ་དང་མོས་གུས་ཀྱི་སྒོ་ལས་ཏེ་གསོལ་བ་དཔག་ཏུ་མེད་པ་བཏབ་པའི་སྐབས་ལུ་ཏེ་ནམ་མཁའ་ལས་ནམ་མཁའ་གཡའ་དག་པའི་གི་ངང་ལས་ཏེ་མེ་ཏོག་གི་ཆརཔ་འདི་ཚུ་བབས། ས་གཡོ་རོལ་མོའི་སྒྲ་དཔག་ཏུ་མེད་པ་ལྡིར། དེ་ལས་འཇའ་འོད་ད་ནམ་མཁའ་ལུ་འཇའ་ཕུབ་སྟེ་སྦེ་འཇའ་ཡི་ཁ་དོག་ལྔ་ལྡན་ཏེ་འོད་ཟེར་ག་ནི་བ་ཏེ་མཛེས་པ་སྦེ་ད་བླ་མ་རས་ཆུང་རྡོ་རྗེ་གྲགས་པ་ཞིང་ཕེབས་ས་གི་ས་གོ་ད་ཚལ་གུང་གི་ནམ་མཁའ་ག་ར་ད་ཨ་ནི་སྦེ་ཁྱབ་པ་གིས་མ་ཚད་ད་ཨ་ནི་ཚལ་གུང་གི་ས་གོ་གི་ནམ་མཁའ་ནང་ལུ་ཏེ་འཁོར་མཁའ་འགྲོ་མ་དཔག་ཏུ་མེད་པའི་གིས་བསྐོར་བའི་དབུས་ན་ལུ་ཏེ་རྗེ་བཙུན་རས་ཆུང་རྡོ་རྗེ་གྲགས་པའི་གི་སྐུ་སྣང་ལ་རང་བཞིན་མེད་པ་སྦེ་ཏེ་སློབ་མ་ག་ར་གིས་ཏེ་ད་ཞལ་མཇལ། ཏེ་ལ་ལུ་ཅིག་གིས་འཁོར་ལོ་སྡོམ་པ་སྦེ་མཇལ། ལ་ལུ་ཅིག་གིས་རྗེ་བཙུན་རྡོ་རྗེ་རྣལ་འབྱོར་མ་སྦེ་མཇལ། ལ་ལུ་ཅིག་གིས་དཔལ་ཕྱག་ན་རྡོ་རྗེ་སྦེ་ཏེ་མཇལཝ་མ་ཚད་ཅིག་པོ་ལུ་ཏེ་བླ་མ་རས་ཆུང་རྡོ་རྗེ་གྲགས་པའི་གི་གསུང་ཚངས་པའི་དབྱངས་དེ་ཏེ་དེ་ལས་ད་སློབ་མ་འདི་ཚུ་ལུ་ཞལ་གདམས། ཨ་ནི་བླ་མ་རས་ཆུང་རྡོ་རྗེ་གྲགས་པ་ཞིང་ཕེབས་ཏེ་འབད་ས་ཅིག་རུང་ཏེ་བླ་མ་རས་ཆུང་རྡོ་རྗེ་གྲགས་པའི་གི་ཞལ་མཇལ་ཏེ་གསུང་ཐོས་པའི་གི་ཏེ་སྐལ་བཟང་འདི་ཚུ་ཏེ་བྱུང་ཡི་ཟེར་མས། བླམ་གཤགས་ཚར་ཡི་དེའི་རྟིང་མ་ལུ་ཏེ་ད་དེ་བཟུམ་མའི་གི་ཏེ་བསམ་གྱིས་མི་ཁྱབ་པའི་གི་ཏེ་དེ་ལས་ཏེ་གྲུབ་ཐོབ་ཨིན་པས། ཏེ་ད་དེ་བཟུམ་མའི་གི་གྲུབ་ཐོབ་ད་དཔལ་ཕྱག་ན་རྡོ་རྗེ་གི་སྤྲུལ་པ་ཏེ་བླ་མ་རས་ཆུང་རྡོ་རྗེ་གྲགས་པའི་གི་རྣམ་ཐར་འདི་ད་ཨ་ནེམ་ཅིག་གིས་ཏེ་ད་ཡོངས་སུ་རྫོགས་པ་སྦེ་ཞུ་ཚརཝ་ཨིན་ཟེར་ཞུ་དོ་ལགས། ད་ནཱ་ལས་མར་ཏེ་བླ་མ་རས་ཆུང་རྡོ་རྗེ་གྲགས་པའི་གི་རྣམ་ཐར་འདི་ད་རེས་ཚུན་ཚོད་ལོ་གཅིག་དེ་ཅིག་གི་རིང་ལུ་ཏེ་ང་གིས་ཏེ་ག་ཤེས་གོ་ཤེས་ཅིག་ནཱ་དུས་ཚོད་མེད་རུང་རྩ་འགེངས་ཏེ་སྦེ་ལྷག་སྟེ་སྦེ་ཕུལ། ནཱ་བུ་གིས་ཏེ་གསན་གནང་བ་ད་ང་བཅས་ག་ར་ལུ་ཏེ་ད་དགེ་བའི་རྩ་བ་ཆུང་ཀུ་རེ་ཏེ་ང་བཅས་སེམས་ལུ་ཏེ་ཐོབ་ཐོབ་འོང་། ཏེ་ཨ་ནི་འབདཝ་ད་ལུ་ཏེ་ད་རེས་ཚུན་ཚོད་ང་བཅས་ག་ར་གིས་ཏེ་ད་བླ་མ་རས་ཆུང་རྡོ་རྗེ་གྲགས་པའི་གི་རྣམ་ཐར་ཏེ་དེ་ལས་ཉན་སྦེ་ཏེ་འབད་བའི་གི་དགེ་བའི་རྩ་བ་འདི་ལུ་བརྟེན་ཏེ་སྦེ་ཏེ་ང་བཅས་ར་ད་རྣམ་ཐར་གསན་མི་ང་བཟུམ་ཅིག་འབད་བ་ཅིན་རྣམ་ཐར་ཤེས་མི་ཨིན་པས། ཁྱེད་རྣམ་ཐར་གསན་མི་ཨིན་པས། ཏེ་ང་བཅས་ར་ག་ར་ཏེ་ད་དུས་མི་རིང་བར་ལྕང་ལོ་ཅན་གྱི་ཞིང་ཁམས་ནང་ལུ་ཏེ་བླ་མ་རས་ཆུང་རྡོ་རྗེ་གྲགས་པ་བཞུགས་པའི་གི་ཞབས་དྲུང་ནང་ལུ་ཏེ་སྐྱེ་བཅུག་ཟེར་ཏེ་དགེ་རྩ་དང་སྨོན་ལམ་འདི་བཏབ་ནི། དེ་ལས་འདི་ནང་ལུ་བརྒྱུད་དེ་སྦེ་བླ་མ་རས་ཆུང་རྡོ་རྗེ་གྲགས་པའི་ཞབས་དྲུང་ལས་ཏེ་གསང་སྔགས་ཀྱི་ཆོས་འདི་ཚུ་ཏེ་ཐོས་ཏེ་སྦེ་ང་བཅས་ཏེ་ད་གསང་སྔགས་ཀྱི་ཆོས་ཚུལ་བཞིན་དུ་ཉམས་སུ་ལེན་པའི་བ་ལས་བརྟེན་ཏེ་སྦེ་ད་དུས་ཡུན་མི་རིང་བར་ཏེ་རང་གཞན་སེམས་ཅན་ཐམས་ཅད་ཏེ་ད་རྡོ་རྗེ་འཆང་ཆེན་པོའི་གི་གོ་འཕང་ཏེ་ཐོབ་བཅུག་ཟེར། དེ་ལས་ཚེ་སྐྱེ་བ་འདི་ལས་གཙོས་པའི་གི་སྐྱེ་བ་ལས་སྐྱེ་བ་ཚེ་རབས་ལས་ཚེ་རབས་ཐམས་ཅད་ལུ་ཏེ་བླ་མ་རས་ཆུང་རྡོ་རྗེ་གྲགས་པ་གིས་ཏེ་དེ་ལས་རྗེས་སུ་འཛིན་ཏེ་སྦེ་ཏེ་བླ་མ་རས་ཆུང་རྡོ་རྗེ་གྲགས་པའི་ཞལ་མཇལ་གསུང་ཐོས་ཏེ་སྦེ་གི་སྐལ་བ་ཅན་དུ་གྱུར་བཅུག་ཟེར། ད་མཇུག་ར་ ཏེ་ད་གནས་སྐབས་མཐར་ཐུག་ད་ང་བཅས་ག་ར་ཏེ་རྡོ་རྗེ་འཆང་གི་གོ་འཕང་ཐོབ། ད་ཅི་ཞུ་དོ་བཟུམ་སྦེ་ར་ཏེ་ད་རྡོ་རྗེ་འཆང་གི་གོ་འཕང་མ་ཐོབ་པའི་གི་ཏེ་གནས་སྐབས་ནང་ལུ་ཡང་ཏེ་ད་མཐོ་རིས་ལྷ་དང་མི་ཡི་གི་ལུས་རྟེན་ཁྱད་པར་ཅན་ཐོབ། དེ་ནང་ལུ་ཏེ་དམ་པའི་ཆོས་འདི་ཚུ་ཉན་པའི་གི་ཏེ་སྐལ་བཟང་འདི་ཚུ་ཐོབ་སྟེ་སྦེ་ཏེ་ག་ར་གསང་སྔགས་ཀྱི་ཆོས་ཚུལ་བཞིན་དུ་སྤྱོད་པའི་སྐལ་བ་དང་ཏེ་ལྡན་པ་སྦེ་འགྱུར་བཅུག་ཟེར་གྱི་ད་བཀྲ་ཤིས་སྨོན་ལམ་ཕུལ་ནི་དང་ཏེ་ད་རྣམ་ཐར་སེམས་མེད་ག་ར་བསམ་དོན་ཆོས་བཞིན་དུ་འགྲུབ། བྱ་བ་ལམ་འབྲས་འདི་ཚུ་ཏེ་ད་བར་ཆད་མེད་པ་སྦེ་འགྱུར་བཅུག་ཟེར་གྱི་བཀྲ་ཤིས་སྨོན་ལམ་ཕུལ་ནི་ཨིན། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འགྲོ་ཀུན་དགེ་རྩ་ཇི་སྙེད་ཡོད་པ་དང་། བྱས་དང་བྱེད་འགྱུར་དེ་བཞིན་བྱེད་པ་དང་། བཟང་པོ་ཇི་བཞིན་འདི་འདྲའི་ས་དག་ལ། ཀུན་ནས་ཀུན་ཀྱང་བཟང་པོར་རེག་གྱུར་ཅིག། དཔལ་ལྡན་བླ་མའི་རྣམ་པར་ཐར་པ། སྐད་ཅིག་ཙམ་ཡང་ལོག་ལྟ་མི་བགྱིད་ཅིང་། ཇི་སྲིད་ལེགས་པར་མཐོང་བའི་མིག་གིས། བླ་མའི་བྱིན་རླབས་སེམས་ལ་འཇུག་པར་ཤོག། སྐྱེ་བ་ཀུན་ཏུ་ཡང་དག་བླ་མ་དང་། འབྲལ་མེད་ཆོས་ཀྱི་དཔལ་ལ་ལོངས་སྤྱོད་ཅིང་། ས་དང་ལམ་གྱི་ཡོན་ཏན་རབ་རྫོགས་ནས། རྡོ་རྗེ་འཆང་གི་གོ་འཕང་མྱུར་ཐོབ་ཤོག།